རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གློ་རིགས་ཀྱི་ནད་པའི་བརྡ་དོན་ལམ་ལུགས་འདི་ཏེ་ད་རེས་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལུ་འགོ་བཙུགས་མ་ཚུགས་པར་འདུག། མ་གཞི་ལམ་ལུགས་འདི་ཏེ་དུས་ཅི་ལོ་ཕྱེད་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ལག་ལེན་འཐབ་ནི་གི་འཆར་གཞི་ཡོད་རུང་ལས་འགུལ་མདོ་ཆེན་དང་འཁྲིལཝ་ད་ཏེ་ལམ་ལུགས་འདི་སྨན་ཁང་ཚུ་ནང་ཡོད་པའི་གསོ་བའི་འཕྲུལ་ཆས་དང་བརྟག་དཔྱད་ཁང་ཚུ་དང་གཅིག་ཁར་ལུ་འཐུས་དགོཔ་ཐོན་ནི་འདི་གིས་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་4་པའི་ནང་ལུ་སྒོ་འབྱེད་འབད་མི་ལམ་ལུགས་འདི་བརྒྱུད་དེ་གསོ་བའི་ལཱ་འབད་མི་ཚུ་གིས་ཏེ་ནད་པའི་བརྡ་དོན་ཁ་གསལ་ཚུ་ཐོབ་ཚུགས་དོ་ཡོདཔ་ཨིན་མས། ད་རེས་གློག་རིག་གི་ནད་པའི་བརྡ་དོན་ལམ་ལུགས་འདི་དར་དཀར་ན་དང་ཀྲོང་གསར་དེ་ལས་གཞལམ་སྒང་གི་སྨན་ཁང་ཚུ་ནང་བཙུགས་པའི་བསྒང་ར་ཡོདཔ་ལས་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལམ་ལུགས་འདི་ལག་ལེན་འཐབ་པའི་སྐབས་ནདཔ་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་དང་ཡང་ཅིན་ལཱ་གི་ཆོག་ཐམ་ཚུ་སྟོན་དགོ་ནི་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་བཤད་མི་ནང་དྲོ་པ་ནདཔ་ལེ་ཤ་འོང་པའི་དུས་ཚོད་ཁར་ཡོངས་འབྲེལ་བརྒྱུད་ལམ་གྱི་སྟབས་མ་བདེཝ་ཨ་ཙི་རེ་མ་གཏོགས་ལམ་ལུགས་འདི་ལེགས་ཤོམ་སྦེ་ར་གཡོག་བཀོལ་བཏུབ་པས་ཟེར་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་མི་ནདཔ་ཚུ་གིས་སླབ་མི་ནང་ལམ་ལུགས་འདི་གིས་ནདཔ་དང་གསོ་བའི་ལས་བྱེདཔ་གཉིས་ཆ་ར་ལུ་ཁེ་ཕན་སྦོམ་འབྱུང་ནི་མས་ཟེར་བཤད་ཅི། དེ་གི་པི་རེསི་ཀིརིཔ་ཤཱན་སླབ་མི་སྨན་ཡིག་འདི་ད་ཕར་ཚུར་བྱང་ད་བྱང་ནི་ད་ང་བཅས་ཀྱིས་མིས་པི་ལེསི་སླབ་མས། ཕར་ཚུར་ཨ་ནི་འབདཝ་ད་ད་ཁོང་གི་EPIS ཁོང་གི་ཨ་ནི་རིམ་ལུགས་ཅིག་ཡོད་པ་ཅིན་ལགས། ག་ཅི་ཟེར་བ་ཅིན་ང་བཅས་40་ག་ཅི་ནང་ཨིན་ག་དྲུང་འཚོ་ཁོང་ར་གི་ཀམ་པིའུ་ཊར་ནང་ལགས། ཁོང་གི་སིས་ཊམ་ནང་ར་འོང་ནི་མས་ལགས་རིམ་ལུགས་ནང་། ཏེ་ནཱ་ཐིམ་ཕུག་རྐྱངམ་ཅིག་མེན་པས། གཞན་ཁར་ས་གནས་ག་ཏེ་འགྱོ་རུང་ར་ང་བཅས་ཀྱི་ངོ་སྤྲོད་ལག་ཁྱེར་འདི་ནང་རྫས་བཙུགས་ཅི་ལགས། པཱན་ཆ་འབདཝ་ཅིག་ནི་ནང་ལས་ང་བཅས་ཀྱིས་ནད་གཞི་ག་ཅི་ཞིབ་དཔྱད་རྐྱབ་ཅི་ག་སྨན་ག་ཅི་གནང་ཡི་ག་ནི་ག་ར་མཁྱེན་ཚུགས་པས་ཟེར་ཞུ་ནི། ད་ང་བཅས་ར་ནད་གཞི་ཨིན་མི་མི་གིས་འདི་ཀི་དེབ་འདི་མ་པ་ལས་ལག་ལེན་འཐབ་དགོ་སྨོ། གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཕར་དང་ཚུར་ཡར་འབད་འབད་ང་བཅས་ར་ད་ཨ་ལུ་ཨའི་ཅིག་སྦེ་ད་ཨ་ལུ་དང་གཅིག་ཁར་སྟབས་མ་བདེཝ་ཁྲིད་ཁྲིད་ཨ་ལུ་གིས་རེག་དགོ། ཏེ་རང་གིས་ལེགས་ཤོམ་སྦེ་བདག་འཛིན་མ་འཐབ་པ་ཅིན་ཨ་ནི་ནང་ལུ་ཏེ་ཨ་ནི་བྱང་ད་ཡི་ཟེར་མི་འདི་ནཱ་རི་པོརཊ་བཀོདཔ་ད་ཁོང་གིས་འདི་ཧེ་མ་ལས་ང་བཅས་ར་CID ཅིག་འབག་སྦེ་འགྱོཝ་ད་CID གིས་སྦེ་ཁོང་གིས་ཐོབ་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ལུ་འདི་ནཱ་སྨན་ཁང་ནང་ལས་འདི་ཕན་ཐོགས་ཤོས་འདི་ཏེ་CID རྐྱངམ་ཅིག་རང་གིས་འབག་སྦེ་CID ནམ་བར་ཅིག་བཤད་དེ་འབད་རུང་བཏུབ་པས་ལགས། ཨ་ནི་འབདཝ་ད་ཕན་ཐོགས་ཤོས་འདུག་ལགས་ང་བཅས་ལུ་ནཱ་སྨན་ཁང་ནང་ལས་འདི་ལགས། ཨིན་རུང་ནདཔ་དང་ནད་གཡོགཔ་ལ་ལུ་ཅིག་གིས་བཤད་མི་ནང་འཕྲལ་འཕྲལ་ར་ཁོང་རའི་སྨན་བཅོས་ཀྱི་ཁ་གསལ་ཚུ་ཐོ་བཀོད་མ་འབད་བར་འཛག་ལུས་ཤོར་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་ལས་འགུལ་མདོ་ཆེན་གྱིས་བཀོད་མི་ནང་ལམ་ལུགས་འདི་འགོ་བཙུགས་པའི་སྒང་འབདཝ་ལས་སྟབས་མ་བདེཝ་ཚུ་ཐོན་སྲིད་ཟེར་ཨིན་མས། 20 ཌིས་ཊིཀ་གི་ཧོསི་པི་ཊལ་འདི་ཚུ་ནང་ཚར་ཞིནམ་ལས་ད་ཤུལ་མམ་གྱི་འཆར་གཞི་འདི་BHU དང་ཨ་ནི་PHC དང་དེ་ལས་སབ་པོསཊ་ཟེར་ཡོད་པས་ལགས། ཨ་ནི་འདི་ཚུ་ནང་ལུ་ཁོང་ལུ་ཨིན་ཊར་ནེཊ་མེད་ས་ཨིན་ཊར་ནེཊ་བཙུགས། ཀམ་པིའུ་ཊར་མེད་ས་ཀམ་པིའུ་ཊར་ཕུལ་སྦེ་དེ་ལས་ཊེ་ནིང་ཕུལ་སྦེ་དེ་ལས་ཁོང་ཚུ་ཡང་དེ་ལས་ཨི་པིསི་ནང་ལུ་ལག་ལེན་འཐབ་ཚུགསཔ་སྦེ་ ཏེ་ང་བཅས་མི་སེར་ལུ་ཞབས་ཏོག་འདི་ཨོན་ལའིན་སྦེ་ཐོབ་ཚུགསཔ་སྦེ་ཏེ་ང་བཅས་ཀྱིས་པེ་པར་ལེསི་སྦེ་འགྱོ་ནི་གི་འཆར་གཞི་ཨིན་ཟེར་ཞུ་ནི། ད་རེས་ལམ་ལུགས་འདི་ལུང་ཕྱོགས་གཙོ་བསྟེན་སྨན་ཁང་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ཀྱི་སྨན་ཁང་47ནང་ལག་ལེན་འཐབ་དོ་ཡོདཔ་ད་རྫོང་ཁག་20ནང་སྨན་ཁང་53ཡོདཔ་ཨིན་མས། ཏེ་མ་འོངས་པའི་ནང་ལམ་ལུགས་འདི་གསོ་བའི་གཞི་རྟེན་སྨན་ཁང་180དེ་ཅིག་ནང་ཡང་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་མི་སྡེ་བརྡ་བརྒྱུད་ནང་ལས་ཕར་ཏེ་སྐྱེས་ལོ་16ལང་མི་ཕོ་རྒས་ཅིག་བྱང་ཡོདཔ་སྦེ་དར་ཁྱབ་འགྱོ་མི་འདི་ཏེ་ད་ཅི་ཉིནམ་ཁམས་ཅིག་ཁར་ཐིམ་ཕུག་རྔ་བའི་ཕུ་ལུ་ཤི་ཡོདཔ་སྦེ་མཐོང་ནུག། ཏེ་ཚེ་འདས་ཕོ་རྒས་འདི་བྱང་པའི་ཤུལ་ལུ་གཟའ་ཟླཝ་གི་ཚེ་ཚེ་འདས་ཀྱི་བཟའ་ཚང་ཚུ་གིས་ལྷོ་ཐིམ་ཕུག་གི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་ཏེ་སྙན་ཞུ་འབད་ཞིནམ་ལས་དེ་ལས་དམག་སྡེ་དང་བདེ་སྲུངཔ་དེ་བཟུམ་སྦེ་ཁས་བླངས་པ་ཚུ་གིས་འཚོལ་ནི་འགོ་བཙུགས་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ཚེ་འདས་དེ་ལུ་བྱ་ངན་འབད་ཡོད་པའི་སྙན་ཞུ་མེད་རུང་ཏེ་ད་ལྟོ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ཚེ་འདས་ཀྱི་ཕུངམ་དེ་ཁོ་ར་གི་བཟའ་ཚང་ལུ་རྩིས་སྤྲོད་ནུག། ན་ཧིང་དགེ་ལེགས་ཕུག་ལུ་ཏེ་ཕམ་སྡེ་ཚན་ཅིག་གིས་ཧེ་མའི་རྫོང་ཁ་ཊའེ་ཀོན་ཌོ་ཚོགས་པའི་སྦྱོང་བརྡར་ཁང་དེ་ཏེ་ལག་ལེན་འཐབ་སྟེ་འགྱུར་ལྡོག་སྡེ་ཚན་འགོ་དང་པ་གཞི་བཙུགས་འབད་ནུག། ཏེ་དེ་གིས་སྦེ་ད་རེས་འགྱུར་ལྡོག་ལྷབ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་ཨ་ལུའི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ལས་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཏེ་གཞི་རྩ་དང་འཁྲིལ་ཏེ་རྩེད་རིགས་དེ་ཡར་དྲག་བཏང་ཚུགས་ནི་ཨིན་མས། དགེ་ལེགས་ཕུག་ལུ་འགྱུར་ལྡོག་གི་སྡེ་ཚན་འགོ་དང་པ་གཞི་བཙུགས་འབད་མི་བསོད་ནམས་རྡོ་རྗེ་ཨིནམ་ད་ཁོ་གི་སྡེ་ཚན་འདི་ཡང་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལས་བཏང་པའི་ཤུལ་ཁྲིམས་འགལ་གྱི་ལཱ་ངན་ཚུ་ལས་བཀག་ནི་གི་དོན་ལུ་དང་ཁོང་སློབ་ཕྲུག་ཚུ་གཟུགས་ཁམས་དང་སེམས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་རྩིས་རྐྱབ་ཨིན་མས། སློབ་གྲྭ་ནང་ལས་ལྷོད་ཞིནམ་ལས་དེ་ལས་མོ་བཱའིལ་ཅིག་རྩེད་ཧོམ་ཝརཀ་ཅིག་འབད་སྦེ་དེ་ལས་ཁོང་ལུ་ཨ་ནི་ཨེག་སར་སའིཛ་ལོ་ལུས་སྦྱོང་གི་དོན་ལས་ག་ཅི་མིན་འདུག་པ་ལགས། ཨ་ནི་འབད་ནི་དེ་གིས་བྷུ་ཊཱན་ཇུ་ཌོ་ཨེ་སོ་སི་ཨེ་ཤཱན་དང་ཁ་སླབ་སྦེ་འབདཝ་ད་ལུ་ཏེ་ཁོང་གིས་ཡང་རོགས་སློབ་དཔོན་ཅིག་བཏང་གེ་ཟེར་སླབ་སྦེ་དེ་ལས་ཨ་ནི་འབད་སྦེ་ཏེ་ང་བཅས་ཀྱིས་ཏེ་ལོ་གཅིག་དང་ད་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ད་ཁྲོམ་དཔོན་དང་འདི་ཚུ་ལུ་ཡི་གུ་ཚུ་ཞུ་སྦེ་དེ་ལས་ང་བཅས་ས་གོ་ཅིག་གནང་ཡི་ལགས། དེ་ལས་ཨ་ནི་ས་གོ་ཅིག་གནང་ཞིནམ་ལས་དེ་ལས་ང་བཅས་ཀྱིས་འདི་བདག་འཛིན་འབད་དེ་ལས་བཅོ་ཁ་རེ་རྐྱབ། དེ་ལས་ང་བཅས་ཕམ་འདི་ཚུ་གི་མ་དངུལ་དང་འདི་ཚུ་ང་བཅས་ར་བསྡུ་བསྡུཝ་ཨིན་ལགས། ང་བཅས་ད་ལྟོ་བ་ཇེཊ་ཟེར་ག་ཏེ་ལས་མེད། ངེ་གི་བུམོ་འདི་བཟུམ་ཅིག་འབད་བ་ཅིན་ད་མོ་གིས་བཅའ་མར་གཏོགས་པའི་ཕྱིར་ལོ་གཅིག་དེ་ཅིག་ལང་དོ་ལགས། ཨ་ནི་གི་ནང་འཁོད་ནང་ལུ་མོ་ད་འདི་སྒང་བཟུམ་ཅིག་འབད་བ་ཅིན་མོ་འགྱུར་འགྲོས་མ་བཙུགས་གི། ཧེ་མ་བཟུམ་ཅིག་འབད་བ་ཅིན་སི་ཀུལ་ནང་བཟུམ་ཅིག་སྦེ་ཏེ་ང་བཅས་ར་གཡུས་ཁར་འགྱོ་མི་འཛོམས་ས་བཟུམ་ཅིག་འབད་རུང་མོ་གནམ་མེད་ས་མེད་མི་གི་གདོང་ཁར་ཐོན་ཁ་སླབ་མི་དང་གཅིག་ཁར་གནམ་མེད་ས་མེད་ཨ་ནི་སྦེ་འབྲེལ་བ་འཐབ་སྡོད་ནི་འདི་མོ་ཉུང་སུ་ཅིག་ཨིན་ལགས། ཏེ་ད་མོ་གིས་འགྱུར་འགྲོས་འདི་ནང་འཛུལ་ཉིནམ་ལས་འགོ་བཟུང་སྟེ་ད་དུས་ཅི་ཚུན་ཚོད་འབདཝ་ད་ལུ་ཏེ་མོ་གིས་ཊོར་ན་མེནཊ་ཚུ་ནང་བཅའ་མར་གཏོགས་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཁར་ལུ་ད་མོ་མི་གསརཔ་དང་གཅིག་ཁར་ཕྱད་གཞན་དང་གཅིག་ཁར་ཁ་སླབ་མི་གཞན་མི་གཅིག་ཁར་འབྲེལ་བ་འཐབ་ནི་ལུ་ཏེ་མོ་ལུ་དཀའ་ངལ་ཅིག་ག་ནི་ཡང་མེདཔ་སྦེ་ཡར་སོ་ཡི་ལགས། ཁོང་གནམ་མེད་ས་མེད་ཨེག་ཊིབ་སྦེ་སྡོདཔ་མས་པ་ལགས། ད་ཧེ་མ་འབད་བ་ཅིན་ཏེ་ལེ་ཟི་ད་ཁྱིམ་ནང་འགྱོ་ཅིན་ག་ཅི་འབད་ནི་མེད། ཨ་ནི་སྦེ་ར་ཏེ་ཝིཀ་ཨེནཌསི་ནང་ལས་ཕར་ད་འགྱུར་འགྲོས་འདི་འོང་སྟེ་ཁོང་ར་གི་ཕི་ཟི་ཀཱལ་འདི་ཚུ་གནམ་མེད་ས་མེད་ཨེག་ཊིབ་སྦེ་ཏེ་ག་ཅི་འབད་རུང་ཡང་ཨ་ནི་སྦེ་སྡོད་པ་ཅིན་ཧེ་མ་མོ་བཱའིལ་འདི་ཚུ་ར་རྩེདམོ་རྩེ་སྦེ་ཨ་ནི་སྦེ་སྡོདཔ་མས་པ་ལགས་མོསཊ་ལི། ཏེ་ད་ལྟོ་འདི་ཁོང་འདི་འགྱུར་འགྲོས་ཀྱིས་འབད་དེ་གིས་ད་འགྱུར་འགྲོས་ནང་འགྱོ་དགོ་ཟེར་གནམ་མེད་ས་མེད་ཨིན་ཊེ་རེསི་ཊེཌ་ཡོད་ལགས་ཁོང་འདི་ཚུ་འདི་ཨ་ལུ་ཚུ་འདི། ཏེ་དགེ་ལེགས་ཕུག་འགྱུར་འགྲོས་སྡེ་ཚན་གྱི་སློབ་སྟོན་པ་གིས་སླབ་མི་ནང་སྡེ་ཚན་འདི་ན་ཧིང་ལས་འགོ་མ་བཙུགས་རུང་ད་ལྟོ་ཚུན་ཚོད་འགྲན་བསྡུར་ཚུ་ནང་ལས་རྟགས་མ་24ཐོབ་ཚུགས་ཅི་ཟེར་ཨིན་མས། ན་ཧིང་ལགས་ཡ་ཨ་ནི་ཨིན་ཊར་ནེ་ཤ་ནཱལ་ལགས་ཇི་ཊི་ཀེ་བི་ཀབ་ཀྱི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཅིག་དེ་འབདཝ་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་གཉིས་རྐྱངམ་ཅིག་གིས་བཅའ་མར་གཏོགས་ཐོབ་ཅི་ལགས། དེ་གཉིས་ཀྱིས་ར་ང་བཅས་ཀྱིས་བྲོན་ཛི་མེ་ཌལ་འབག་འོང་ཡི་ལགས། དེ་ལས་ཁ་ཙ་ཁ་ཉིནམ་ད་རུང་ཨ་ནི་ཁ་ཙ་ཨོ་གསཊ་ནང་ཨིན་ལགས། ཨ་ནི་ནང་ཨིན་ཊར་ནེ་ཤ་ནཱལ་ཀིཌསི་གི་ཨིན་ལགས། ཨ་ནི་ཨ་ལུ་འདི་ཚུ་གི་ལགས། ཨན་ཌར་14གི་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་དྲུག་འཁྱིད་ད་ལགས། ཏེ་གོལཌ་གཉིས་དེ་ལས་བྲོན་ཛི་གཅིག་དེ་ལས་བེསཊ་པི་ལེ་ཡར་མེ་ཌལ་བཞི་འབག་འོང་ཡི་ལགས། ཨ་ནི་རང་རང་སོ་གི་སེལཕ་ཌི་ཕེནསི་གི་དོན་ལུ་ཟེར་ཨིན་གཅིག་འདི། དེ་ལས་གཅིག་བེ་ནི་ཕིཊ་འདི་ཧེལཐ་ཀེར་ཡང་ཐོབ་མས། དེ་ལས་རང་གི་དོན་ལུ་ཨོ་པོར་ཅུ་ནི་ཊིས་ཐོབ་པས་ཕྱི་རྒྱལ་ནང་འགྱོ་ནི་འདི་ཚུ། དགེ་ལེགས་ཕུག་འགྱུར་འགྲོས་སྡེ་ཚན་ནང་ལུ་འཐུས་མི་60དེ་ཅིག་དང་སློབ་སྟོན་པ་གཉིས་ཡོདཔ་ད་སློབ་སྟོན་པ་ཚུ་གིས་དངུལ་ཕོགས་ལུ་རྒྱབ་སྐྱོར་འབད་ནིའི་དོན་ལུ་ཨ་ལུ་རེ་གིས་ཟླཝ་རེ་ལུ་དངུལ་ཀྲམ་500རེ་སྤྲོད་དོ་ཡོདཔ་ཨིན་མས། འགྱུར་འགྲོས་སྡེ་ཚན་འདི་འབྲུག་འགྱུར་འགྲོས་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འདུག། ད་རུང་དགེ་ལེགས་ཕུག་བློ་གསལ་རྒྱ་མཚོ་རིག་པའི་འབྱུང་གནས་ནང་ལུ་འགྱུར་འགྲོས་སྡེ་ཚན་གཞན་ཅིག་ཡོདཔ་ད་འགྱུར་འགྲོས་སྡེ་ཚན་ཚུ་ལུ་འགྱུར་འགྲོས་གདན་དང་གྱོན་ཆས་ཚུ་འབྲུག་འགྱུར་འགྲོས་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་འགྱུར་འགྲོས་ཚོགས་པ་གིས་རྒྱལ་ཁབ་ནང་འཁོད་ལུ་འགྱུར་འགྲོས་སྡེ་ཚན་མང་སུ་སྦེ་བཙུགས་ཏེ་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ནང་འགྱུར་འགྲོས་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནི་སྦེ་ཡོད་མི་དང་བསྟུན་འབྲུག་འགྱུར་འགྲོས་ཚོགས་པ་གིས་ཧེ་མའི་ཟླཝ་ནང་བདུན་ཕྲག་གཉིས་ཀྱི་རིང་རྒྱལ་སྲུང་གི་སྦྱོང་བརྡར་བྱིན་མི་དམག་མི་16ལུ་སྦྱོང་བརྡར་ཡང་བྱིན་ནུག། རྒྱལ་ཁབ་ནང་འགྱུར་འགྲོས་ལུ་སྤྲོ་བ་དང་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་ཁབ་ནང་རིག་རྩལ་གྱི་རྩེད་རིགས་ཚུ་གིས་མ་དོ་བར་རང་ལུགས་ཀྱི་སྒྲིག་ཁྲིམས་ཚུ་ཡར་དྲག་བཏང་ནི་གི་འོས་འབབ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ལྟོ་ཚུན་ཚོད་ནུབ་ཕྱོགས་རྫོང་ཁག་དྲུག་ནང་ལུ་ཏེ་འབྲུག་གི་གཉའ་གི་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཀྲོང་གསར་རྫོང་ཁག་ཏང་སི་བཞི་རྒེད་འོག་ནང་ལས་སྐྱེས་ལོ་26ལང་མི་སྦྱིན་པ་ཚེ་དབང་གིས་ཏེ་དུས་ཚོད་གང་མ་འགོར་བར་མཇུག་བསྡུ་ནུག། དེ་ཡང་སྦྱིན་པ་ཚེ་དབང་གིས་ཏེ་བྱེམ་ཀེ་ཇི་105དང་ཤིང་གི་དུམ་ཀེ་ཇི་115དེ་ལས་སྣུམ་འཁོར་གྱི་འཁོར་ལོ་ཀེ་ཇི་120འབག་ནི་གི་དོན་ལུ་དུས་ཡུན་སྐར་མ་3དང་སྐར་ཆ་1ལས་བརྒལ་མ་འགོརཝ་ཨིན་པས། ཏེ་འགྲན་བསྡུར་འདི་ནང་ལུ་གཉའ་གི་ཚུ་གི་ཁེ་ཀོ་དང་སྟོབས་ཤུགས་དེ་ལས་གནས་སྐབས་ཚུ་བལྟཝ་ཨིན་པས། ཏེ་རྫོང་ཁག་ནང་འཁོད་ཀྱི་གཉའ་གི་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་དུས་ཅི་རྒྱལ་ཡོངས་དུས་ཆེན་གྱི་སྒང་ལུ་ཏེ་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་17གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་མགུ་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་*2343434དེ་ལས་ཐད་ཀར་ཨང་3*2*དང་17113350 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་ RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་འབྲེལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནོ་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་གཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲིང་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲིང་སྦེ་དགོ་ཟེརཝ་ད་ཁྲིམས་སྒྲིང་སྒྲིང་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གིས་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གིས་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱ་མི་ཚོགས་སྡེ་གིས་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ད་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གིས་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱ་མི་གི་ཆོས་རྒྱུགས་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྔོན་ལོ་2023ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱ་མི་གི་ཏེ་ཤེས་ཡོན་མཐར་སྐྱེལ་སྦེ་ཏེ་གིས་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱ་མི་གི་བཅའ་ཁྲིམས་2003འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016ལུ་མཛད་མི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཡར་ཏེ་རྒྱ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གིས་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གིས་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གིས་སྦེ་ཡོད། ཏེ་དང་པ་ར་རྒྱ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་འདི་ནང་ལུ་ཁོང་ཁྱབ་སྟེ་གིས་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱ་མི་འདི་ཁྱད་རིག་ཏེ་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་རྒྱ་མི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་རྒྱ་མི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གིས་སྦེ་ཏེ་ནཱ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གིས་སྦེ་ཁོང་གི་འགན་ཁུར་དང་འགན་འཁྲི་འདི་འགྱོཝ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་དོ་རུང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚོར་དོ་ཅིག་འབད་བ་ཅིན་ཏེ་དོ་རུང་རྒྱ་མི་གི་ལྕོགས་གྲུབ་ཅན་ནི་ཏེ་འདི་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་ང་བཅས་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་འབད་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ད་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་གཙུག་ལག་གོང་མའི་གི་ཤེས་ཡོན་ནི་ཏེ་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་ཁྲིད་དེ་གིས་སྦེ་ཏེ་དེ་གི་ཏེ་ནང་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་ཡོད་ཁོངས་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་སྟོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འགྱོ་ཅི་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་རྒྱ་མི་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་ཡོད་ཁོངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་བཅུད་བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལས་དེ་ནང་དུ་ནི་ལས་ད་རིས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་ཡོད། དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཅིན་ན་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཡང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་སེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབདཝ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་མཁས་མཆོག་གི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དམ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་འགྱོ་བའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་འགྱོ་སྦེ་འབད་དེ་ར་འབད་རུང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱིས་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་ཏེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུ་འདྲཝ་ཅིག་prima facie case ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་ཁ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་འགྱོཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་ར་གི་ཧོན་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱི་ཡར་ལུ་ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་privilege conversation ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་ཙི་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་ད་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་ཙི་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནཱ་གསུམ་གྱི་འགན་ཁུར་རྣམ་ཐངས་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་གཅིག་ནཱ་གཙོ་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ། དེ་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩོད་གཞི་རེ་རེ་ རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འགྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་བའི་གི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སོ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གིས་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སོ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སོ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སོ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱིས་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གཱལ་ཨེཌ་ཟེར་ཨིན་པས་ལགས། ལི་གཱལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སོ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སོ་ལྟེ་བ་གི་ཧོངས་མ་ལས་ལི་གཱལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སོ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱིས་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སོ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱིས་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སོ། ལགས། ཏེ་ཁྲིམས་ཀྱི་སྟེགས་སོ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། ཨིན། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་ཞིབ་ཟེར་བའི་སྒང་ལས་ཏེ་མི་འདི་ཚུ་ནང་ལྟོ་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་ལྟོ་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་ཞིབ་ཀྱི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་འདི་ཏེ་ང་བཅས་ཀྱི་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་ཞིབ་གསརཝ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་ཞིབ་ཀྱི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད་ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་དྲང་ཁྲིམས་ལྷན་སྡེ་ལས་འབད་དེ་ར་འབད་རུང་ཏེ་གཙུག་སྡེ་གཞན་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོརཝ་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོརཝ་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་དྲང་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་ཁྱད་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར། ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་སྲིད་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་སྲིད་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་སྲིད་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིས་པུ་རི་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་སྲིད་ཀྱི་བྱ་བའི་གནས་བཅས་དང་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལཱ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གིས་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གིས་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ཏོ་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ། དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞུན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། འདི་གིས་ཏེ་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ཏོ་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གིས་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་ཤུགས་རྐྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ལྕེ་ཡ་ལོ་ཟེར་མི་ཉག་ཉོག་བརྡུང་མི་ལེ་ཤ་འདུག་ཟེར། ཉག་ཉོག་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཅི་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁ་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་ཐར་གྱི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་ཐར་ཟེར་ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་བསོད་ནམས་ཀྱི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་ཐར་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གིས་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གིས་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོགས་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མ་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོགས་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གིས་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་དོ་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གིས་སྦེ་ཏེ་ང་བཅས་ལུ་ཁོང་གིས་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་བྲལ་སྦེ་ཏེ་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གིས་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ང་བཅས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉུང་ཤོས་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱེད་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གིས་སྦེ་ཉོགས་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལེགས་པོ་ཏེ་ཕར་འཇམ་མི་འདི་འབད་དེ་གིས་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་གླ་འཐུ་གི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གིས་སྦེ་ག་ར་དེ་སྦེ་བཟོ་སྟེ་གིས་སྦེ་འདུག། ཅིག་ཉུང་ཤོས་ཅིག་མང་ཤོས་ར་ཨ་ནི་གིས་ཐོནམ་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་སེལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་འཇམ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་འཇམ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་འཇམ་མི་འདི་གིས་ཏེ་ཀུན་མཁྱེན་རྣམ་ཐར་རྒྱལ་པོ་གི་ཏེ་ཉོགས་བཤད་འདི་བཀོད་དེ་གིས་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོགས་བཤད་འདི་ཏེ་བཀོད་དེ་ར་འོངམ་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་འཇམ་མི་ཚོགས་སྡེ་ལུ་ཉོགས་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་འདི་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བཀོད་དེ་གིས་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་དེ་རྩ་ལས་འབད་ད་ར་མི་ཆོག། ཏེ་བྱ་བའི་གནད་སྤྱོད་དང་འཁྲིལ་ཏེ་གིས་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ས་ཅིག་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོགས་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར་དོ་འོང་ནི་མས་ཟེར། འཇམ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནངམ་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་འཇམ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་བསད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར། རྩོད་འཛིན་འགོ་དཔོན་གྱིས། ལགས་སོ་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་འཇམ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱི་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་འཇམ་མི་ཚོགས་སྡེ་གིས་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35ཨིན་པས་ལགས། དེ་ལས་རུང་གཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་བལྟ་དགོ་པས་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་means དང་merits test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་ཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་means དང་merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་སྦེ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ སཱརཀ་ཕེ་ཨེར་གྱིས་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་3ཀླད་ཀོར་2ཀླད་ཀོར་དང་17113350ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིམ་གྱི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། དེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་20232600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོ་མས་ཡ། ག་ཅི་མནོཝ་སྨོ། སུ་མནོ་མི་ཤེས། ང་ཁྱེར་འགྱོ་གེ་ཤོག། ཆར་པ་བྱིན་གེ་ཤོག་ཨ། ཨིན་ཏེ་ནི་འོང་པ་ཏེ་མི་ང་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ང་བཅས་ཀྱི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ཨིན། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཨ་ནི་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་ཏེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་མི་ཟུར་ཡ་ཐལ་བའི་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གི་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གི་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གི་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ན་ལེགས་ཤོམ་སྦེ་སྤྱོད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ཏེ་ཟླཝ་2ལྷགཔ་ཅིག་འགྱོ་བའི་ཤུལ་ལས་ཏེ་ད་རེས་ས་གནས་ནང་སྡོད་མི་དང་ཚོང་པ་ཚུ་ལུ་ཏེ་འཁོར་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་དཀའ་ངལ་བྱུང་དོ་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་དང་ཏེ་ནང་འཁོད་ཀྱི་བང་རྒྱུག་མི་ཚུ་ད་རེས་མགར་ས་ལུ་ལྷོད་ནུག། ད་གནས་ཚུལ་ཁ་གསལ། ཐིམ་ཕུག་བདེ་ཆེན་ཆོས་གླིང་ལུ་ཏེ་ཆུ་རུད་ཐོན་ཏེ་ཟླཝ་2ལྷགཔ་ཅིག་འགྱོ་བའི་ཤུལ་ལས་ད་རེས་ས་གནས་ནང་སྡོད་མི་དང་ཚོང་པ་ཚུ་འཁོར་ལམ་གྱི་གནས་སྟངས་ལེགས་ཤོམ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་པས། ཏེ་ཆུ་རུད་འདི་ཐོན་ཞིནམ་ལས་ཏེ་ཉིམ་ཤརཝ་དང་ཐལཝ་དང་ཆརཔ་རྐྱབ་དང་འདམ་བག་གིས་སྦེ་ཏེ་ཁང་གླ་ཁར་སྡོད་མི་ལ་ལུ་ཅིག་ཐོན་འགྱོ་དགོཔ་ཐོན་ཏེ་ཡོདཔ་མ་ཚད་ཚོང་ཁང་ཚུ་ཡང་སྒོ་བསྡམས་བཞག་དགོཔ་ཐོན་ཏེ་འདུག། བདེ་ཆེན་ཆོས་གླིང་ཁྲོམ་ལམ་གྱི་མཐའམ་བདའ་སྡོད་མི་དང་ཚོང་རྐྱབ་མི་ཚུ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་བརྟེན་ཚོང་ལཱ་གིས་མ་དོ་བར་ཉིན་ལྟར་གྱི་ལཱ་འབད་ནི་ལུ་ཡང་ཐོ་ཕོག་སྟེ་འདུག། ལམ་ལེགས་པོ་མ་པ་ནི་ད་སོ་ཚོང་ལ། ལམ་གྱི་གནས་སྟངས་སྐྱོ་དྲགས་ཡོད་ནི་དེ་གིས་ང་བཅས་ཀྱི་ཚོང་འབྲེལ་ལུ་ཐོ་ཕོགཔ་མས། ཐལཝ་ཐོན་པའི་སྒང་ལས་འཕྲལ་འཕྲལ་ར་སྒོ་བསྡམས་བཞག་དགོཔ་ཐོན་དོ་ཡོདཔ་ལས་ཚོང་ཉོ་མི་འོང་ནི་མིན་འདུག། དེ་གིས་སྦེ་ལམ་འདི་ལེགས་ཤོམ་སྦེ་བཟོ་ད་པ་ཅིན་ཚོང་ཉོ་མི་འོང་སྟེ་ཚོང་ལེགས་ཤོམ་སྦེ་འགྱོ་འོང་ཟེར་མནོཝ་མས། ཁྱིམ་གྱི་སྦྱིན་བདག་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་ཡོད་པའི་གུ་ཆུ་མ་ལངམ་པའི་དཀའ་ངལ་ཡང་ཐོན་ཏེ་ཁང་གླ་ནང་སྡོད་མི་ལ་ལུ་ཐོན་འགྱོ་དོ་ཡོདཔ་ལས་སྐྱིན་འགྲུལ་ལོག་སྤྲོད་ཚུགས་པར་ལཱ་ཁག་བཏང་ནི་མས་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་ཆེན་ཆོས་གླིང་སྡོད་མི་དག་པ་ཅིག་གིས་སླབ་མི་ནང་ཁྲོམ་སྡེ་ལུ་ལམ་གྱི་གནས་སྟངས་ཡར་རྒྱས་གཏང་དགོ་པའི་ཞུ་ཡིག་བཙུགས་ཡོད་རུང་ད་ལྟོ་ཚུན་ལན་གསལ་ཅིག་ཡང་མ་ཐོབ་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་བདག་སྐྱོང་གིས་སླབ་མི་ནང་བདེ་ཆེན་ཆོས་གླིང་གི་ས་གོའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཁོང་ལུ་དངུལ་རྩིས་ལྷན་ཁག་ལས་མ་དངུལ་ས་ཡ་10ཐོབ་ཅི་ཟེར་ཨིན་མས། བདག་སྐྱོང་གིས་སླབ་མི་ནང་མ་དངུལ་ཚུ་གནས་སྐབས་ཀྱི་ལམ་བཅོ་ཁ་རྐྱབ་ནི་དང་སྐུ་སྲུང་གི་ས་གོ་ནང་ས་སྙོམས་ནི་དེ་ལས་འཐུང་ཆུ་བཀྲམ་སྤེལ་དང་བཟའ་འཐུང་ཚུ་བྱིན་ཏེ་ལག་ལེན་འཐབ་ཅི་ཟེར་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་ལས་འགོ་དཔོན་ཚུ་གིས་བཤད་མི་ནང་ད་ལྟོ་གཞུང་ལམ་ཉམས་བཅོས་ཀྱི་དོན་ལུ་མ་དངུལ་བགོ་བཀྲམ་གྱི་ཐད་ཁར་སྐད་ཆ་ག་ནི་ཡང་མ་ཐོབ་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ལམ་ཉམས་བཅོས་ཀྱི་དོན་ལུ་ད་རེས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ལས་མ་དངུལ་འཚོལ་དོ་ཟེར་བཤད་ཅི། ཏེ་བདེ་ཆེན་ཆོས་གླིང་ལུ་སྡོད་མི་དང་ཚོང་པ་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་མགྱོགས་པ་ར་ལམ་འདི་ཉམས་བཅོས་འབད་འོང་མནོ་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གློ་རིགས་ཀྱི་ནད་པའི་བརྡ་དོན་ལམ་ལུགས་འདི་ད་རེས་རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་ལུ་འགོ་བཙུགས་མ་ཚུགས་པར་འདུག། མ་གཞི་ལམ་ལུགས་འདི་དུས་ཅི་ལོ་ཕྱེད་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ལག་ལེན་འཐབ་ནིའི་འཆར་གཞི་ཡོད་རུང་ལས་འགུལ་མདོ་ཆེན་དང་འཁྲིལཝ་ད་ལམ་ལུགས་འདི་སྨན་ཁང་ཚུ་ནང་ཡོད་པའི་གསོ་བའི་འཕྲུལ་ཆས་དང་བརྟག་དཔྱད་ཁང་ཚུ་དང་གཅིག་ཁར་མཐུད་དགོཔ་ཐོན་ནི་དེ་གིས་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་བཞི་པའི་ནང་ལུ་སྒོ་འབྱེད་འབད་མི་ལམ་ལུགས་འདི་བརྒྱུད་དེ་གསོ་བའི་ལཱ་འབད་མི་ཚུ་གིས་ནདཔ་གི་བརྡ་དོན་ཁ་གསལ་ཚུ་ཐོབ་ཚུགས་དོ་ཡོདཔ་ཨིན་མས། ད་རེས་གློག་རིག་གི་ནད་པའི་བརྡ་དོན་ལམ་ལུགས་འདི་དར་དཀར་ན་དང་ཀྲོང་གསར་དེ་ལས་གཞལམ་སྒང་གི་སྨན་ཁང་ཚུ་ནང་བཙུགས་པའི་བསྒང་ར་ཡོདཔ་ལས་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལམ་ལུགས་འདི་ལག་ལེན་འཐབ་པའི་སྐབས་ནདཔ་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་དང་ཡང་ཅིན་ལཱ་གི་ཆོག་ཐམ་ཚུ་སྟོན་དགོ་ནི་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་བཤད་མི་ནང་དྲོ་པ་ནདཔ་ལེ་ཤ་འོང་པའི་དུས་ཚོད་ཁར་ཡོངས་འབྲེལ་བརྒྱུད་ལམ་གྱི་སྟབས་མ་བདེཝ་ཨ་ཙི་རེ་མ་གཏོགས་ལམ་ལུགས་འདི་ལེགས་ཤོམ་སྦེ་ར་གཡོག་བཀོལ་བཏུབ་པས་ཟེར་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་མི་ནདཔ་ཚུ་གིས་སླབ་མི་ནང་ལམ་ལུགས་འདི་གིས་ནདཔ་དང་གསོ་བའི་ལས་བྱེདཔ་གཉིས་ཆ་ར་ལུ་ཁེ་ཕན་སྦོམ་འབྱུང་ནི་མས་ཟེར་བཤད་ཅི། ཅིག་གི་པི་རེསི་ཀིརིབ་ཤཱན་སླབ་མི་སྨན་ཡིག་འདི་ད་ཕར་ཚུར་བྱང་ད་བྱང་ནི་ད་ང་བཅས་ཀྱི་མིས་པི་ལེསི་སླབ་མི་ཕར་ཚུར་ཨ་ནི་འབདཝ་ད་ད་ཁོང་གི་EPIS ཁོང་གི་ཨ་ནི་རིམ་ལུགས་ཅིག་ཡོད་པ་ཅིན་ལགས། ག་ཅི་ཟེར་ཅིན་ང་བཅས་ཞིབ་ཅིག་ག་ཅི་ནང་ཨིན་ག་དྲུང་འཚོ་ཁོང་ར་གི་ཀམ་པིའུ་ཊར་ནང་ལགས། ཁོང་གི་སིསི་ཊེམ་ནང་ར་འོང་ནི་མས་ལགས་རིམ་ལུགས་ནང་། ཏེ་ནཱ་ཐིམ་ཕུག་རྐྱངམ་ཅིག་མེན་པས། གཞན་ཁར་ས་གནས་ག་ཏེ་འགྱོ་རུང་ར་ང་བཅས་ཀྱི་ངོ་སྤྲོད་ལག་ཁྱེར་འདི་ནང་གཟི་བཙུགས་ཅི་ལགས། པཱཉཆ་འབདཝ་ཅིག་ནི་ནང་ལས་ང་བཅས་ཀྱིས་ནད་གཞི་ག་ཅི་ཞིབ་ཅིག་རྐྱབ་ཅི་ག་སྨན་ག་ཅི་གནང་ཡི་ག་ནི་ག་ར་མཁྱེན་ཚུགས་པས་ཟེར་ཞུ་ནི། ད་ང་བཅས་ར་ནད་གཞི་ཡོད་མི་མི་གིས་འདི་ཀི་དེབ་འདི་མ་པ་ལས་ལག་ལེན་འཐབ་དགོ་སྨོ། གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཕ་དང་ཚུ་ཡང་འབད་འབད་ང་བཅས་ར་ད་ཨ་ལུ་ཨའི་ཅིག་སྦེ་ད་ཨ་ལུ་དང་གཅིག་ཁར་སྟབས་མ་བདེཝ་ཁྲིད་ཁྲིད་ཨ་ལུ་གིས་རེག་བཀོ་སྟེ་རང་གིས་ལེགས་ཤོམ་སྦེ་བདག་འཛིན་མ་འཐབ་པ་ཅིན་ཨ་ནི་ནང་ལུ་ཏེ་ཨ་ནི་སྦྱང་ད་ཡི་ཟེར་མི་འདི་ནཱ་རི་པོརཊ་བཀོདཔ་ད་ཁོང་གིས་འདི་ཧེ་མ་ལས་ང་བཅས་ར་སི་ཨའི་ཌི་ཅིག་འབག་སྦེ་འགྱོཝ་ད་སི་ཨའི་ཌི་གིས་སྦེ་ཁོང་གིས་ཐོབ་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ལུ་འདི་ནཱ་སྨན་ཁང་ནང་ལས་འདི་ཕན་ཐོགས་ཤོས་འདི་ཏེ་སི་ཨའི་ཌི་རྐྱངམ་ཅིག་རང་གིས་འབག་སྦེ་སི་ཨའི་ཌི་ནམ་བར་ཅིག་བཤད་དེ་འབད་རུང་བཏུབ་པས་ལགས། ཨ་ནི་འབདཝ་ད་ཕན་ཐོགས་ཤོས་འདུག་ལགས་ང་བཅས་ལུ་ནཱ་སྨན་ཁང་ནང་ལས་འདི་ལགས། ཨིན་རུང་ནདཔ་དང་ནད་གཡོགཔ་ལ་ལུ་ཅིག་གིས་བཤད་མི་ནང་འཕྲལ་འཕྲལ་ར་ཁོང་རའི་སྨན་བཅོས་ཀྱི་ཁ་གསལ་ཚུ་ཐོ་བཀོད་མ་འབད་བར་འཛའ་ལུས་ཤོར་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་ལས་འགུལ་མདོ་ཆེན་གྱིས་བཀོད་མི་ནང་ལམ་ལུགས་འདི་འགོ་བཙུགས་པའི་སྒང་འབདཝ་ལས་སྟབས་མ་བདེཝ་ཚུ་ཐོན་སྲིད་ཟེར་ཨིན་མས། 20 ཌིསི་ཊིཀ་གི་ཧོསི་པི་ཊལ་དེ་ཚུ་ནང་ཚར་ཞིནམ་ལས་ད་ཤུལ་མམ་གྱི་འཆར་གཞི་དེ་BHU དང་ཨ་ནི་PHC དང་དེ་ལས་སབ་པོསཊ་ཡོད་པས་ལགས། ཨ་ནི་དེ་ཚུ་ནང་ལུ་ཁོང་ལུ་ཨིན་ཊར་ནེཊ་མེད་ས་ཨིན་ཊར་ནེཊ་བཙུགས། ཀམ་པིའུ་ཊར་མེད་ས་ཀམ་པིའུ་ཊར་ཕུལ་སྦེ་དེ་ལས་ཊེ་ནིང་ཕུལ་སྦེ་དེ་ལས་ཁོང་ཚུ་ཡང་དེ་ལས་ཨི་པིསི་ནང་ལུ་ལག་ལེན་འཐབ་ཚུགསཔ་སྦེ་ཏེ་ང་བཅས་མི་སེར་ལུ་ཞབས་ཏོག་འདི་ཨོན་ལའིན་སྦེ་ཐོབ་ཚུགསཔ་སྦེ་ཏེ་ང་བཅས་ཀྱིས་པེ་པར་ལེསི་སྦེ་འགྱོ་ནི་གི་འཆར་གཞི་ཨིན་ཟེར་ཞུ་ནི། ད་རེས་ལམ་ལུགས་འདི་ལུང་ཕྱོགས་གཙོ་བསྟེན་སྨན་ཁང་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ཀྱི་སྨན་ཁང་47ནང་ལག་ལེན་འཐབ་དོ་ཡོདཔ་ད་རྫོང་ཁག་20ནང་སྨན་ཁང་53ཡོདཔ་ཨིན་མས། ཏེ་མ་འོངས་པའི་ནང་ལམ་ལུགས་འདི་གསོ་བའི་གཞི་རྟེན་སྨན་ཁང་180དེ་ཅིག་ནང་ཡང་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་མི་སྡེ་བརྡ་བརྒྱུད་ནང་ལས་ཕར་སྐྱེས་ལོ་16ལང་མི་ཕོ་རྒས་ཅིག་བྱང་ཡོད་པའི་དར་ཁྱབ་འགྱོ་མི་འདི་ད་ཅི་ཉིནམ་ཁམས་ཅིག་ཁར་ཐིམ་ཕུག་རྔ་བའི་ཕུག་ལུ་ཤི་ཡོད་པའི་ཐོན་ནུག། ཏེ་ཚེ་འདས་ཕོ་རྒས་འདི་བྱང་པའི་ཤུལ་ལུ་གཟའ་ཟླཝ་གི་ཚེ་ཚེ་འདས་ཀྱི་བཟའ་ཚང་ཚུ་གིས་ལྷོ་ཐིམ་ཕུག་གི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་ཏེ་སྙན་ཞུ་འབད་བའི་ཤུལ་ལུ་དམག་སྡེ་དང་བདེ་སྲུང་དེ་བཟུམ་སྦེ་ཁས་བླངས་པ་ཚུ་གིས་འཚོལ་ནི་འགོ་བཙུགས་ནུག། སྙན་ཞུ་དང་འཁྲིལ་བ་ཅིན་ཚེ་འདས་འདི་ལུ་བྱ་ངན་འབད་ཡོད་པའི་སྙན་ཞུ་མེད་རུང་ཏེ་ད་ལྟོ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་པས། ཏེ་ཚེ་འདས་ཀྱི་ཕུངམ་འདི་ཡང་ཁོ་རའི་བཟའ་ཚང་ཚུ་ལུ་རྩིས་སྤྲོད་ནུག། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་16ཏེ་ད་རེས་མགར་ས་ལུ་ལྷོད་དེ་ཡོདཔ་ད་ཁོང་ཆ་ཁྱབ་མགར་ས་ལུ་ལྷོད་པའི་སྐབས་རྫོང་ཁག་བདག་སྐྱོང་གིས་བསུ་བ་འབད་ནུག། ཏེ་ཁོང་བང་རྒྱུག་མི་ཚུ་གིས་ད་རེས་ཞག་མགར་ས་ལུ་སྡོད་དེ་ནངས་པ་ལ་ཡ་ལུ་འགྱོ་སྟེ་ཏེ་ཉིནམ་བཞི་གི་རིང་ས་ཁ་མཐོ་སའི་གོམ་འགྲོས་ཚུད་ནི་གི་དོན་ལུ་ལམ་འགྲུལ་འབད་ནི་དང་དེ་ལས་ལ་ཡ་ལུ་ལྟ་སྐོར་འབད་ནི་ཨིན་པས། ད་རུང་ཁོང་བང་རྒྱུག་མི་ཚུ་གིས་ཏེ་རྒྱལ་འཛིན་ལ་ཁའི་དུས་སྟོན་ནང་ལུ་ཡང་གྲལ་ཁར་གཏོགས་ནི་ཨིནམ་ད་དུས་སྟོན་ཉིནམ་གཉིས་པའི་གི་ཉིནམ་ཁམས་ཅིག་ལས་ཏེ་ལ་ཡ་གནམ་རི་ཐང་ལས་སྦེ་བང་རྒྱུག་ནི་འགོ་བཙུགས་ནི་ཨིན་པས། ཏེ་ཁོང་བང་རྒྱུག་མི་ཚུ་ཏེ་ལ་ཡ་ལ་དང་ཏེ་ལུང་ཚུ་བརྒལ་ཏེ་རྒྱུག་དགོཔ་ད་ཏེ་ཕྱི་རུ་ཞག་འདི་ལྷོད་དེ་ད་རྒན་ཆེ་འོངམ་ཏེ་དེ་ལས་རྒྱུག་ལས་ཚོགས་ཚུ་ནང་སྡོད་ནི་ཨིན་པས། ཏེ་དེ་ལས་བང་རྒྱུག་ནི་གི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་28ལུ་བུམ་ཐང་ལས་མཇུག་བསྡུ་ནི་ཨིན་པས། ན་ཧིང་དགེ་ལེགས་ཕུག་ལུ་ཏེ་ཕམ་སྡེ་ཚན་གཅིག་གིས་ཧེ་མའི་རྫོང་ཁ་ཊའེ་ཀོན་ཌོ་ཚོགས་པའི་སྦྱོང་བརྡར་ཁང་འདི་ཏེ་ལག་ལེན་འཐབ་སྟེ་འགྱུར་ལྡོག་གི་སྡེ་ཚན་འགོ་དང་པ་གཞི་བཙུགས་འབད་ནུག། ཏེ་དེ་གིས་སྦེ་ད་རེས་འགྱུར་ལྡོག་ལྷབ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་ཨ་ལུའི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ལས་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཏེ་གཞི་རྩ་དང་འཁྲིལ་ཏེ་རྩེད་རིགས་འདི་ཡར་དྲག་བཏང་ཚུགས་ནི་ཨིན་མས། དགེ་ལེགས་ཕུག་ལུ་འགྱུར་ལྡོག་གི་སྡེ་ཚན་འགོ་དང་པ་གཞི་བཙུགས་འབད་མི་བསོད་ནམས་རྡོ་རྗེ་ཨིནམ་ད་ཁོ་གི་སྡེ་ཚན་འདི་ཡང་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལས་བཏང་བའི་ཤུལ་ཁྲིམས་འགལ་གྱི་ལཱ་ངན་ཚུ་ལས་བཀག་ནི་གི་དོན་ལུ་དང་ཁོང་སློབ་ཕྲུག་ཚུ་གཟུགས་ཁམས་དང་སེམས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་རྩིས་རྐྱབ་ཨིན་མས། སློབ་གྲྭ་ནང་ལས་ལྷོད་ཞིནམ་ལས་དེ་ལས་མོ་བཱའིལ་ཅིག་རྩེད་ཧོམ་ཝརཀ་ཅིག་འབད་སྦེ་དེ་ལས་ཁོང་ལུ་ཨ་ནི་ཨེག་སར་སའིཛ་ལུ་ལུས་སྦྱོང་གི་དོན་ལས་ག་ཅི་མིན་འདུག་པ་ལགས། ཨ་ནི་འབད་ནི་དེ་གིས་བྷུ་ཊཱན་ཇུ་ཌོ་ཨེསོ་སི་ཨེ་ཤཱན་དང་ཁ་སླབ་སྦེ་འབདཝ་ད་ལུ་ཏེ་ཁོང་གིས་ཡང་རོགས་སློབ་དཔོན་ཅིག་བཏང་གེ་ཟེར་སླབ་སྦེ་དེ་ལས་ཨ་ནི་འབད་སྦེ་ཏེ་ང་བཅས་ཀྱིས་ཏེ་ལོ་གཅིག་དང་ད་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ད་ཁྲོམ་དཔོན་དང་འདི་ཚུ་ལུ་ཡི་གུ་ཚུ་ཞུ་སྦེ་དེ་ལས་ང་བཅས་ས་གོ་ཅིག་གནང་ཡི་ལགས། དེ་ལས་ཨ་ནི་ས་གོ་ཅིག་གནང་ཞིནམ་ལས་དེ་ལས་ང་བཅས་ཀྱིས་འདི་བདག་འཛིན་འབད་དེ་ལས་བཅོ་ཁ་རེ་རྐྱབ། དེ་ལས་ང་བཅས་ཕམ་འདི་ཚུ་གི་མ་དངུལ་དང་འདི་ཚུ་ང་བཅས་ར་བསྡུ་བསྡུཝ་ཨིན་ལགས། ང་བཅས་ད་ལྟོ་བ་ཇེཊ་ཟེར་ག་ཏེ་ལས་མེད། ངེ་གི་བུམོ་འདི་བཟུམ་ཅིག་འབད་བ་ཅིན་ད་མོ་གིས་བཅའ་མར་གཏོགས་པའི་ཕྱི་ལོ་གཅིག་དེ་ཅིག་ལང་དོ་ལགས། ཨ་ནི་གི་ནང་འཁོད་ནང་ལུ་མོ་ད་འདི་སྒང་བཟུམ་ཅིག་འབད་བ་ཅིན་མོ་རྒྱུགས་སྤྲོད་མ་ཚུགས་པའི་གི་ཧེ་མ་བཟུམ་ཅིག་འབད་བ་ཅིན་སི་ཀུལ་ནང་བཟུམ་ཅིག་སྦེ་ཏེ་ང་བཅས་ར་གཡུས་ཁར་འགྱོ་མི་འཛོམས་ས་བཟུམ་ཅིག་འབད་རུང་མོ་གནམ་མེད་ས་མེད་མི་གི་གདོང་ཁར་ཐོན་ཁ་སླབ་མི་དང་གཅིག་ཁར་གནམ་མེད་ས་མེད་ཨ་ནི་སྦེ་འབྲེལ་བ་འཐབ་སྡོད་ནི་འདི་མོ་ཉུང་སུ་ཅིག་ཨིན་ལགས། ཏེ་ད་མོ་གིས་རྒྱུགས་སྤྲོད་ནང་འཛུལ་བའི་ཉིནམ་ལས་འགོ་བཟུང་སྟེ་ད་དུས་ཅི་ཚུན་ཚོད་འབདཝ་ད་ལུ་ཏེ་མོ་གིས་ཊོར་ན་མེནཊ་ཚུ་ནང་བཅའ་མར་གཏོགས་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཁར་ལུ་ད་མོ་མི་གསརཔ་དང་གཅིག་ཁར་ཕྱད་གཞན་དང་གཅིག་ཁར་ཁ་སླབ་མི་གཞན་མི་གཅིག་ཁར་འབྲེལ་བ་འཐབ་ནི་ལུ་འདི་མོ་ལུ་དཀའ་ངལ་ཅིག་ག་ནི་ཡང་མེདཔ་སྦེ་ཡར་སོ་ཡི་ལགས། ཁོང་གནམ་མེད་ས་མེད་ཨེཀ་ཊིབ་སྦེ་སྡོདཔ་མས་པ་ལགས། ད་ཧེ་མ་འབད་བ་ཅིན་འདི་ལེ་ཟི་ད་ཁྱིམ་ནང་འགྱོ་ཅིན་ག་ཅི་འབད་ནི་མེད། ཨ་ནི་སྦེ་ར་འདི་ཝིཀ་ཨེནཌསི་ནང་ལས་ཕར་ད་རྒྱུགས་སྤྲོད་འདི་འོང་འདི་ཁོང་ར་གི་ཕི་ཟི་ཀཱལ་འདི་ཚུ་གནམ་མེད་ས་མེད་ཨེཀ་ཊིབ་སྦེ་འདི་ག་ཅི་འབད་རུང་ཡང་ཨ་ནི་སྦེ་སྡོད་པ་ཅིན་ཧེ་མ་མོ་བཱའིལ་འདི་ཚུ་ར་རྩེདམོ་རྩེ་སྦེ་ཨ་ནི་སྦེ་སྡོདཔ་མས་པ་ལགས་མོསཊ་ལི། ཏེ་ད་ལྟོ་འདི་ཁོང་འདི་རྒྱུགས་སྤྲོད་ཀྱི་འབད་འདི་གིས་ད་རྒྱུགས་སྤྲོད་ནང་འགྱོ་དགོ་ཟེར་གནམ་མེད་ས་མེད་ཨིན་ཊ་རེསི་ཊེཌ་ཡོད་ལགས་ཁོང་འདི་ཚུ་འདི་ཨ་ལུ་འདི་ཚུ་འདི། ཏེ་དགེ་ལེགས་ཕུག་རྒྱུགས་སྤྲོད་སྡེ་ཚན་གྱི་སློབ་སྟོན་པ་གིས་སླབ་མི་ནང་སྡེ་ཚན་འདི་ན་ཧིང་ལས་འགོ་མ་བཙུགས་རུང་ད་ལྟོ་ཚུན་ཚོད་འགྲན་བསྡུར་ཚུ་ནང་ལས་རྟགས་མ་24ཐོབ་ཚུགས་ཅི་ཟེར་ཨིན་མས། ན་ཧིང་ལགས་ཡ་ཨ་ནི་ཨིན་ཊར་ནེ་ཤ་ནཱལ་ལགས་ཇི་ཊི་ཀེ་བའི་སྐབས་ཀྱི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཅིག་དེ་འབདཝ་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་གཉིས་རྐྱངམ་ཅིག་གིས་བཅའ་མར་གཏོགས་ཐོབ་ཅི་ལགས། དེ་གཉིས་ཀྱིས་ར་ང་བཅས་ཀྱིས་བྲོན་ཛི་མེ་ཌལ་འབག་འོང་ཡི་ལགས། དེ་ལས་ཁ་ཙ་ཁ་ཉིནམ་ད་རུང་ཨ་ནི་ཁ་ཙ་ཨོ་གསཊ་ནང་ཨིན་ལགས། ཨ་ནི་ནང་ཨིན་ཊར་ནེ་ཤ་ནཱལ་ཀིཌསི་གི་ཨིན་ལགས། ཨ་ནི་ཨ་ལུ་འདི་ཚུ་གི་ལགས། ཨན་ཌར་14གི་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་དྲུག་འཁྱིད་ད་ལགས། ཏེ་གོལཌ་གཉིས་དེ་ལས་བྲོན་ཛི་གཅིག་དེ་ལས་བེསཊ་པི་ལེ་ཡར་མེ་ཌལ་བཞི་འབག་འོང་ཡི་ལགས། ཨ་ནི་རང་རང་སོ་གི་སེལཕ་ཌི་ཕེནསི་གི་དོན་ལུ་ཟེར་ཨིན་གཅིག་འདི། དེ་ལས་གཅིག་བེ་ནི་ཕིཊ་འདི་ཧེལཐ་ཀེར་ཡང་ཐོབ་མས། དེ་ལས་རང་གི་དོན་ལུ་ཨོ་པོར་ཅུ་ནི་ཊིས་ཐོབ་པས་ཕྱི་ཁར་ནང་འགྱོ་ནི་འདི་ཚུ། དགེ་ལེགས་ཕུག་རྒྱུགས་སྤྲོད་སྡེ་ཚན་ནང་ལུ་འཐུས་མི་60དེ་ཅིག་དང་སློབ་སྟོན་པ་གཉིས་ཡོདཔ་ད་སློབ་སྟོན་པ་ཚུ་གིས་དངུལ་ཕོགས་ལུ་རྒྱབ་སྐྱོར་འབད་ནིའི་དོན་ལུ་ཨ་ལུ་རེ་གིས་ཟླཝ་རེ་ལུ་དངུལ་ཀྲམ་500རེ་སྤྲོད་དོ་ཡོདཔ་ཨིན་མས། རྒྱུགས་སྤྲོད་སྡེ་ཚན་འདི་འབྲུག་རྒྱུགས་སྤྲོད་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འདུག། ད་རུང་དགེ་ལེགས་ཕུག་བློ་གསལ་རྒྱ་མཚོ་རིག་པའི་འབྱུང་གནས་ནང་ལུ་རྒྱུགས་སྤྲོད་སྡེ་ཚན་གཞན་ཅིག་ཡོདཔ་ད་རྒྱུགས་སྤྲོད་སྡེ་ཚན་ཚུ་ལུ་རྒྱུགས་སྤྲོད་གདན་དང་གྱོན་ཆས་ཚུ་འབྲུག་རྒྱུགས་སྤྲོད་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་རྒྱུགས་སྤྲོད་ཚོགས་པ་གིས་རྒྱལ་ཁབ་ནང་འཁོད་ལུ་ རྒྱུ་འགྲོ་སྡེ་ཚན་མང་སུ་སྦེ་བཙུགས་ཏེ་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ནང་རྒྱུ་འགྲོ་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནི་སྦེ་ཡོད་མི་དང་བསྟུན་འབྲུག་རྒྱུ་འགྲོ་ཚོགས་པ་གིས་ཧེ་མའི་ཟླཝ་ནང་བདུན་ཕྲག་གཉིས་ཀྱི་རིང་རྒྱལ་སྲུང་གི་སྦྱོང་བརྡར་བྱིན་མི་དམག་མི་16་ལུ་སྦྱོང་བརྡར་ཡང་བྱིན་ནུག། རྒྱལ་ཁབ་ནང་རྒྱུ་འགྲོ་ལུ་སྤྲོ་བ་དང་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་ཁབ་ནང་རིག་རྩལ་གྱི་རྩེད་རིགས་ཚུ་གིས་མ་དོ་བར་རང་ལུགས་ཀྱི་སྒྲིག་ཁྲིམས་ཚུ་ཡར་དྲག་གཏང་ནི་གི་འོས་འབབ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་གི་ཁྲུས་མངའ་གསོལ་མདའ་རྩེད་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཕུན་ཚོགས་གླིང་ལས་སྡེ་ཚན་21་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཕྱི་རྒྱལ་གྱི་མདའ་གཞུ་གུ་ལུ་རྐྱབ་མི་མདའ་རྩེད་འགྲན་བསྡུར་འདི་ཡང་སྤྱི་ལོ་2008་ལུ་མི་དབང་མཆོག་ཁྲུས་མངའ་གསོལ་ཞུ་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འགོ་བཙུགས་ཡོདཔ་ཨིན་པས། ཏེ་འགྲན་བསྡུར་འདི་གི་མཐའ་དཔྱད་རྩེད་འགྲན་འདི་ཡང་སྤྱི་ཟླ་11་པའི་སྤྱི་ཚེས་1་ལུ་ཁྲུས་མངའ་གསོལ་གྱི་དུས་སྟོན་བརྩི་སྲུང་དང་འབྲེལ་འགོ་འདྲེན་འཐབ་ནི་ཨིན་པས། འགྲན་བསྡུར་འདི་འབྲུག་རང་ལུགས་རྩེད་རིགས་ཚོགས་པ་དང་སྒེར་གྱི་མདའ་རྩེད་འགོ་འདྲེན་འཐབ་མི་འདོད་འབྱུང་མདའ་རྩེད་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ནུབ་ཕྱོགས་རྫོང་ཁག་དྲུག་གི་ནང་ལུ་ཏེ་འབྲུག་གི་གཉའ་རྒོད་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཀྲོང་གསར་རྫོང་ཁག་སྟག་སྲིབ་སྤྱི་རྒེད་འོག་ནང་ལས་སྐྱེས་ལོ་26་ལང་མི་སྦྱིན་པ་ཚེ་དབང་གིས་ཏེ་དུས་ཚོད་གང་མ་འགོར་ཅིག་ལས་མཇུག་བསྡུ་ཚུགས་ཏེ་འདུག། དེ་ཡང་སྦྱིན་པ་ཚེ་དབང་གིས་ཏེ་བྱེམ་ཀེ་ཇི་105་དང་ཤིང་གི་དུམ་ཀེ་ཇི་115་དེ་ལས་སྣུམ་འཁོར་གྱི་འཁོར་ལོ་ཀེ་ཇི་120་འབག་ནི་གི་དོན་ལུ་དུས་ཡུན་སྐར་མ་3་དང་སྐར་ཆ་1་ལས་བརྒལ་མ་འགོར་ཨིན་པས། ཏེ་འགྲན་བསྡུར་འདི་ནང་ལུ་གཉའ་རྒོད་ཚུ་གི་ཁེ་ཀོ་དང་སྟོབས་ཤུགས་དེ་ལས་གནས་སྐབས་ཚུ་བལྟཝ་ཨིན་པས། ཏེ་རྫོང་ཁག་ནང་འཁོད་ཀྱི་གཉའ་རྒོད་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་དུས་ཅི་རྒྱལ་ཡོངས་དུས་ཆེན་གྱི་སྐབས་ལུ་ལྕང་གླིང་མི་ཐང་ནང་ལུ་འགོ་འདྲེན་འཐབ་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ཏེ་ཟླཝ་གཉིས་ལྷགཔ་ཅིག་འགྱོ་བའི་ཤུལ་ལས་ཏེ་ད་རེས་ས་གནས་ནང་སྡོད་མི་དང་ཚོང་པ་ཚུ་འཁོར་ལམ་གྱི་གནས་སྟངས་ལེགས་ཤོམ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་དང་ནང་འཁོད་ཀྱི་བང་རྒྱུག་མི་ཚུ་ད་རེས་མགར་ས་ལུ་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བརྒྱད་པའི་ཚེས་16་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་17་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་8་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་རུང་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10་པའི་སྤྱི་ཚེས་26་གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30020དང་17113500གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS་ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། དེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་བྱབས་མེད་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གི་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གི་སྦེ་ཕུལ་དོ་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ད་ཅི་ང་བཅས་བྱབས་མེད་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་བྱབས་མེད་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གི་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག་ཨ་ལས། ལགས་སོ་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གི་སྦེ་ད་ཏེ་ལན་ཞུ་བ་ཅིན་ཏེ་ཨིན་ན་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཡང་ཉོགས་བཤད་དེ་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་བྱབས་མེད་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་བྱབས་མེད་ཚུ་ཏེ་གླ་ཚུ་ག་སྦེ་ཚུ་འོངམ་འབདཝ་ད་ལུ་ཏེ་ཁྱོད་ཀྱིས་བྱབས་མེད་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་བྱབས་མེད་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐོབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུན་འབྲེལ་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོགས་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོགས་བཤད་ཅིག་ད་ང་བཅས་ཀྱི་བྱབས་མེད་ཀྱི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་ཚུ་འདི་ད་ཏེ་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གི་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གི་སྦེ་ཏེ་འདི་ཧེ་མ་ལས་ཏེ་ཚད་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་དེ་སྦེ་འཁོད་དེ་གི་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིསི་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་ཚུ་འདི་ཏེ་ད་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་ད་རུང་ཐེབས་སྦེ་ཏེ་དགོ་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གི་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡང་བྱབས་མེད་བཅའ་ཁྲིམས་ནང་འཁྲིལ་ཏེ་གི་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གི་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་བྱབས་མེད་འཚོལ་མི་དང་བྱབས་མེད་ཀྱི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་ཚུ་འདི་ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ནི་ད་ནཱ་འོང་མི་གི་ཉོགས་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་ད་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་ད་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་ད་རུང་སོ་སོ་སྦེ་བཟོ་སྦེ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་རྒྱལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག་ཤུལ་ལས་འབད་བའི་སྒོ་ལས་ཏེ་ད་རུང་གླ་ཚུ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོགས་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རུང་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་ཚུ་གི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ལས་ཏེ་གླ་ཚུ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་དེ་ནང་ཚུ་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་ལུ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལུ་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱི་ད་བྱབས་མེད་ཀྱི་ལག་ཁྱེར་ཡོད་དེ་གི་སྦེ་བྱབས་མེད་ཀྱི་ཏེ་ཚོང་སྒྱུར་འཐབ་སྟེ་གི་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གི་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་རྩོད་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་ལོག་སླབ། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕུན་ཅིག་གིས་ཏེ་བློ་ཁར་མ་བབ་པར་ཏེ་གི་སྦེ་ཏེ་ལོག་ཉེས་ཤོག་བཀོད་པར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེཝ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱིས་ད་ཏེ་བྱབས་མེད་ཨིན་རུང་ཏེ་ སྤྱོད་དྲུང་ཨིན་རུང་ཨེ་ཏེ་ཁྲིམས་དྲུང་ཨིན་རུང་ཨེ་ཏེ་ཏེ་ད་ཉོགས་བཤད་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་འགྲེལ་བཤད་ཚོགས་པ་ནང་ལུ་ཏེ་རྒྱབ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉོགས་བཤད་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་གྲུབ་ཆ་མིན་འདུག་ཟེར་ཨ་ནི་སྦེ་ཏེ་གི་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གི་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གི་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བཀལ། ད་རུང་ཡང་ཉེན་བརྡ་ཚར་གཉིས་བཀལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བཀལ་བའི་སྒང་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུགས་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་བརྒལ་བའི་གི་ལཱ་ཅིག་འབད་ད་ཚུགས་ཁོ་ཨིན་རུང་མ་ཨིན་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འཛིན་བཟུང་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འདྲཝ་སྦེ་ཏེ་གི་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱི་ཡར་ཏེ་ཉེས་དོན་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱབ་མི་འདི་མི་ངོམ་མ་ནི་འབད་མི་འདི་ལཱ་ཁག་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་ད་ར་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་ནི་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་བརྒལ་བརྒལ་ཏེ་གི་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱབ་མི་ལཱ་ཁག་འདི་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོ་རྒྱབ་མི་ལཱ་ཁག་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་ཞུ་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གི་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེནམ་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གི་སྦེ་འཇམ་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཕྱག་མི་ཞུ་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར། ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གི་སྦེ་སྤྱོད་ར་མི་ཚུགས་པས་ཟེར། མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོཝ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧན་ཏོ་ལས་འབད་བ་ཅིན། འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གི་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱིས་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་སར་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོཔ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ཏེ་ཚད་གཞི་འདི་ཨ་ནཱ་ལུ་བཀོད་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀོད་དགོཔ་འདི་ང་བཅས་ཀྱིས་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛ་ནེ་བཱལ་ཕིསི་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱིས་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛ་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་ཅོག་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོག་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའི་ཨེནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱེད་ཀྱིས་ ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན། ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོཝ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དམ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གི་སྦེ་དེ་ནང་ལུ་དབྱེ་ཞིབ་འབད་དེ་གི་སྦེ་ཁོང་གཉིས་ཀྱིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩོད་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཏེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གི་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་རྒྱབ་མི་ཚུ་གིས་ཧ་ལམ་ཆེ་ད་ཀོ་ད་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་སོ་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གི་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དེ་ལགས། དེ་གི་ཁ་ཐུག་ལས་ཡང་ཏེ་ད་ང་བཅས་ཀྱི་འདི་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་འདི་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འདི་སྒྲིག་གཞི་འདི་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩོད་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གི་སྦེ་འཐུས་དགོ་པས། དེ་རུང་མང་སྦེ་དགོ་པས། ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས། ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་གཙོ་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ག་ཟེར་ལགས། ཡང་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་དང་པ་ཅིག་ང་བཅས་ད་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ད་ང་བཅས་ར་གི་ད་རྒྱབ་མི་འདི་ད་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཕྱིའི་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱེད་ཀྱིས་ཏེ་རྩ་འགེངས་ཏེ་གི་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གི་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གི་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་བསྟུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་ ཏེ་བསླབ་བྱ་གིས་བདེན་པའི་ཏེ་གི་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གི་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་བསྟུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཕྲི་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་ཅིག་ཤོས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅི་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ནི་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཛི་ན་བཱལ་ཕིསི་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་བཀོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཕྲི་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ནོར་འཆུག་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གི་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གི་སྦེ་གནས་སྟངས་དང་བསྟུན་ཏེ་གི་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་ཏེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། ཏེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གི་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་26་སྨོ་ལགས། ད་རྫོང་ཁག་26་ནང་ལུ་ད་འདི་མ་ལྷོད་པས་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གི་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30་ཨིན་ལོ་40་ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོདཔ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ཡང་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གི་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གི་འབདཝ་ལས་ཏེ་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གི་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་འབད་དེ་ཁོང་འབད་སར་འགྱོ་འབདཝ་ད་ལུ་ཞབས་ཏོག་ལེན་པར་འགྱོ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཕྲི་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་འབད་དེ་གི་སྦེ་ཏེ་སྙན་སེང་ཅིག་མཛད་ད་སོངམ་ད་ལུ་ཏེ་ད་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གི་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་འཛོལ་མི་འབད་དེ་གི་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གི་སྦེ་འདུག། འདི་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡང་རྒྱབ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོབ་བརྗོད་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གི་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ལས་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐེ་ཁ་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམས་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནང་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐིག་གཅིག་ས་གཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་ལྡན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་བཅའ་མི་གི་འདི་ཚུ་གིས་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་ལུགས་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་བཅད་དེ་སྦེ་གི་ཏེ་ད་ལྟོ་ཨ་ནི་སྦེ་ར་སོང་སྟེ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱི་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གང་མ་འགྱོ་ཡི་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ད་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གི་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་འོག་སུ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གིས་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོངས་མ་ལས་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཅིག་དེ་སྦེ་ཕུལ་དགོ་པས་དེ་སྦེ་བཙུགས་ཏེ་ཡོད་པ་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པ་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུགས་ཨ་ནི་སྐུགས་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབདཝ་ད་དེ་ནང་ཐོ་ཕོག་ནི་གི་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་གེ་ནི། རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩོད་གཞི་རྩ་ཕན་ཚུ་གི་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩོད་གཞི་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་ཡོད་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩོད་གཞི་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ནི་རྩོད་གཞི་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་འདི་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་གསན་ཚར་རེ་ནང་ལུ་ཏེ་གོང་ཚད་ཨ་ནེམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་གསན་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར་ད་རུང་ལན་ཅིག་ཡོད་ཟེར་ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་གསན་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་གསན་གྱི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་གསན་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩོད་གཞི་འདི་ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གིས་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་མཚམས་འཇོག་ལེན་ཏེ་གིས་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་ཏེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་ད་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གིས་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གིས་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་རྒྱབ་མི་མི་ཚུ་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཚུ་ད་ལུ་ཏེ་རྒྱབ་མི་ལག་ཁྱེར་སྤྲོད་དེ་གིས་སྦེ་ཏེ་རྒྱབ་མི་ལག་ཁྱེར་ཆ་མི་ཚུ་གིས་ཁོང་ར་ཏེ་གླ་ཚུགས་ཀྱི་ཐོག་ལས་འབད་དེ་གིས་སྦེ་ཏེ་དེ་སྦེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ངེ་གི་ཏེ་མཉམ་རུབ་ཀྱིས་སྦེ་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གིས་སྦེ་ད་འོང་པའི་གི་ནམ་དུས་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་སྒྲིག་ལམ་རྣམ་གཞག་ཨ་ནི་ཚུ་གི་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་ཐུབ་ཐུབ་སྦེ་ར་ཏེ་བཤད་དེ་གིས་སྦེ་སླབ། ཏེ་ད་ར་མར་གྱི་འདི་ཚུ་འདི་ད་དུམ་གྲ་ཅིག་རྩོད་དྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ཏེ་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་ཧེ་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་30200དང་171133500གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། དེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་སྟེ། སྒྱུ་མའི་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། དྲིན་ཅན་གྱི་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེ་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་མེད་བདེ་བ་ཆེན་པོའི་ས་ཐོབ་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཡང་འབྲུགཔ་སྟོང་ཕྲག་ལྔ་ལྷགཔ་ཅིག་གིས་མི་དབང་རྒྱལ་བཙུན་རྣམ་གཉིས་དང་སྲས་སྲིངམོ་ཚུ་མཇལ་ཁ་ཞུ་བར་འཛོམས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་གློ་རིགས་ན་བའི་ནད་པའི་བརྡ་དོན་ལམ་ལུགས་འདི་ད་ལྟོ་ཡང་ཏེ་ཁྱབ་སྦེ་བཙུགས་མ་ཚུགས་པར་འདུག། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་བསྟན་སྲུང་ཨེཕ་སི་དེ་ཨར་ཊི་སི་ཨེཕ་སི་ལས་ཕམ་པའི་ཤུལ་ལུ་དུས་ཅི་གི་འགྲན་བསྡུར་ནང་སྡེ་ཚན་དྲག་ཤོས་ལྔའི་གྲལ་ཁར་ལུ་ཚུད་མ་ཚུགསཔ་ཨིན་མས། ད་གནས་ཚུལ་ཁ་གསལ། ད་རེས་ཡང་འབྲུགཔ་སྟོང་ཕྲག་ལྔ་ལྷགཔ་ཅིག་གིས་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནི་གི་དོན་ལུ་ཨོསི་ཊྲེ་ལི་ཡ་གི་ཁྲོམ་ས་པརཐ་ལུ་ཡོད་པའི་ཨེཆ་བི་ཨེཕ་རྩེད་ཐང་ནང་ལུ་འཛོམས་ནུག། ཏེ་ཁོང་ཆ་ཁྱབ་ཡང་ཁ་ཙ་ཁོང་རའི་ལཱ་གིས་མ་ཁོམ་མི་དང་ཏེ་རྩེད་ཐང་ནང་ལུ་མ་ཤོང་མི་ཚུ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དེ་ཁར་འཛོམས་མི་འབྲུགཔ་ཚུ་ལུ་རྩེད་ཐང་གི་སྦུག་ན་ལས་སྦེ་གསུང་བཤད་ཅིག་གནང་ཡོདཔ་ཨིན་མས། དེ་སྒང་མི་དབང་མཆོག་གིས་འབྲུག་ལུ་གཞན་དང་མ་འདྲ་བའི་ཁྱད་ཆོས་བཟང་པོ་ཅིག་འདི་རྒྱལཔོ་དང་མི་སེར་གྱི་བར་ན་ཐ་དམ་ཚིག་དང་མཐུན་ལམ་ཡོད་མི་འདི་ཨིན་ཟེར་གསུངས་གནང་ཡི། དེ་ཡང་མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་མི་དབང་སྐུ་འཁོར་ཚུ་ཨོསི་ཊྲེ་ལི་ཡ་ལུ་གཟིགས་སྐོར་ནང་འོང་པའི་སྐབས་ཕེབས་བསུ་ཞུ་ཐངས་དང་བཅའ་སྒྲིག་རྐྱབ་ཐངས་ལུ་བལྟ་སྟེ་ཧ་གོ་ཡི་ཟེར་ཨིན་མས། དོ་རུང་མི་དབང་མངའ་བདག་རིན་པོ་ཆེ་གིས་མ་འོངས་པའི་མཐའ་དོན་ལུ་དམིགས་ཏེ་ཕམ་དང་ཨ་ལུ་དེ་ལས་བཟའ་ཚང་ཚུ་རྒྱབ་ཁར་བཅུག་བཞག་སྟེ་ལཱ་ཚུ་རྩ་འགེངས་ཏེ་འབད་མི་གི་སྐོར་ལས་ཡང་གསུངས་གནང་ནུག། ཏེ་བརྒྱུད་རིམ་དོན་དུ་ར་འགྱུར་བའི་ང་སླབ་ཨིན། ཁྱེད་ནཱ་ཨོསི་ཊྲེ་ལི་ཡ་ར་མི་སྟོང་ཕྲག་30་ལྷགཔ་ཅིག་འདུག། ཌོ་ལར་སྟོང་ཕྲག་གཅིག་ལོ་ལྟར་བཞིན་དུ་རང་གི་གཡུས་ཁར་བསྐྱལ་བ་ཅིན་ག་དེ་ཅིག་འོང་ས། That's 30 million dollars. ལོ་ལྔ་དྲུག་དེ་ཅིག་ག་ར་གིས་རྡོབ་སྒྲིག་དཀའཝ་སྤྱད་དེ་སྦེ་འབད་ཞིནམ་ད་ཌོ་ལར་འབུམ་གཅིག་དེ་ཅིག་བསགས་བཞག། ཡང་ལ་ལུ་གིས་ལོ་དྲུག་དྲུག་བདུན་བདུན་ལ་ལུ་ཅིག་གིས་འདི་ལོ་གཉིས་དེ་ཅིག་ནང་ཡང་བཟོ་དོ་འོང་། ཏེ་རང་གི་ཁྱེད་རྣམས་དང་འཁྲིལ་རང་གི་བུ་དང་ཤུལ་དང་འཁྲིལ་ཏེ་སྦེ་ད་ལོ་བདུན་བརྒྱད་དེ་ཅིག་ནང་འཁོད་ནང་ལུ་ཌོ་ལར་འབུམ་གཅིག་ཡང་ས་ཉོ་ཡང་ཁྱིམ་རྐྱབ་ཡང་རང་གི་སྤུན་སྤུན་ཆ་ཚུ་ཀོ་ལེཇ་ནང་བཏང་སྦེ་ཟད་འགྲོ་དང་ཁང་གླ་ག་ར་རང་གི་ནང་ལས་སྦེ་རྩ་འགེངས་ཏེ་སྦེ་བཏང་། ཌོ་ལར་འབུམ་གཅིག་ཟེར་བ་ཅིན་ག་དེམ་ཅིག་སྨོ་ས། 3 billion dollars. ཐེར་འབུམ་གསུམ་གྱི་ཌོ་ལར་ཨིན་པས་ལགས། ཏེ་ང་ར་གིས་མཇལཝ་ད་ཏེ་ཨ་ནི་བཟུམ་འདི་རྒྱལ་ཁབ་ལུ་ཕན་ཐོགས་པའི་གི་གནད་དོན་ཨིན་པས་ས། ང་བཅས་ར་མི་སེར་ལུ་ཕན་ཐོགས་པའི་གི་གནད་དོན་ཨིན་ས། སོ་ཁྱེད་ར་སེམས་ཁར་བཞག་གནང་ས། I'm very proud of you all. I'm very happy that you all are here. And I want to make sure that sooner than later, many of you all will be able to return home, sir, and flourish and utilize whatever you've learned, sir, so that your time here does not go to waste. དོ་རུང་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ཡང་གསུངས་གནང་ཡོདཔ་ཨིན། དེ་གི་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྡེ་ཚན་གྱིས་ཕྱི་རྒྱལ་ལས་ཕར་སྡོད་མི་འབྲུགཔ་ཚུ་གིས་ཡང་ལས་འགུལ་དེ་ནང་ག་དེ་སྦེ་གྲལ་ཁར་གཏོགས་ཚུགས་ནི་ཨིན་ན་དང་དུས་མཐུན་སྙན་ཞུ་ཚུ་གི་སྐོར་ལས་གསལ་ཞུ་དང་གྲོས་བསྡུར་ཅིག་འབད་ནུག། ཏེ་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲསམོ་རྣམས་ཀྱིས་འབྲུག་མི་ཚུ་དང་གཅིག་ཁར་འབྲེལ་བ་མཛད་གནང་སྟེ་མཇུག་བསྡུ་ཡོདཔ་ཨིན་མས། དོ་རུང་ལས་རིམ་འདི་ནང་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་ཡོདཔ་ད་མི་དབང་མཆོག་གིས་གཟིགས་སྐོར་གྱི་ལས་རིམ་འདི་པརཐ་ལུ་སྦེ་མཇུག་བསྡུ་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་ལུ་བཞུགས་པའི་རིང་གཞུང་དང་ཚོང་པའི་འགོ་ཁྲིདཔ་དེ་ལས་མཛའ་བཤེས་མཉམ་རོགས་ཚུ་དང་གཅིག་ཁར་ཕྱད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ཏེ་ཟླཝ་གཉིས་ལྷགཔ་ཅིག་འགྱོ་བའི་ཤུལ་ལས་ཏེ་ད་རེས་ས་གནས་ནང་སྡོད་མི་དང་ཚོང་པ་ཚུ་འཁོར་ལམ་གྱི་གནས་སྟངས་ལེགས་ཤོམ་མེད་པར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་ཆུ་རུད་འདི་ཐོན་ཞིནམ་ལས་ཉིམ་ཤརཝ་དང་ཐལཝ་དང་ཏེ་ཆརཔ་རྐྱབ་ད་འདམ་བག་གི་ཁང་གླ་ཁར་སྡོད་མི་ལ་ལུ་ཅིག་ཏེ་ཐོན་འགྱོ་དགོཔ་ཐོན་ཏེ་ཡོདཔ་མ་ཚད་ཚོང་ཁང་ཚུ་ཡང་སྒོ་བསྡམས་བཞག་དགོཔ་ཐོན་ཏེ་འདུག། བདེ་ཆེན་ཆོས་གླིང་ཁྲོམ་ལམ་གྱི་མཐའམ་བདའ་སྡོད་མི་དང་ཚོང་རྐྱབ་མི་ཚུ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་བརྟེན་ཚོང་ལཱ་གིས་མ་དོ་བར་ཉིན་ལྟར་གྱི་ལཱ་འབད་ནི་ལུ་ཡང་ཐོ་ཕོག་སྟེ་འདུག། ལམ་ལེགས་པོ་མ་པ་ནི་ད་སོ་ཚོང་པ། ལམ་གྱི་གནས་སྟངས་ཅོག་འདྲ་ཡོད་ནི་དེ་གིས་ང་བཅས་ཀྱི་ཚོང་འབྲེལ་ལུ་ཐོ་ཕོགཔ་མས། ཐལཝ་འཐེན་པའི་སྒང་ལས་འཕྲལ་འཕྲལ་ར་སྒོ་བསྡམས་བཞག་དགོཔ་ཐོན་དོ་ཡོདཔ་ལས་ཚོང་ཉོ་མི་འོང་ནི་མིན་འདུག། དེ་གིས་སྦེ་ལམ་འདི་ལེགས་ཤོམ་སྦེ་བཟོ་ད་པ་ཅིན་ཚོང་ཉོ་མི་འོང་སྟེ་ཚོང་ལེགས་ཤོམ་སྦེ་འགྱོ་འོང་ཟེར་མནོཝ་མས། ཁྱིམ་གྱི་སྦྱིན་བདག་དག་པ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ལམ་གྱི་གནས་སྟངས་སྐྱོ་དྲགས་ཡོད་པའི་གུ་ཆུ་མ་ལང་པའི་དཀའ་ངལ་ཡང་ཐོན་ཏེ་ཁང་གླ་ནང་སྡོད་མི་ལ་ལུ་འཐོན་འགྱོ་དོ་ཡོདཔ་ལས་སྐྱིན་འགྲུལ་ལོག་སྤྲོད་ཚུགས་པར་ལཱ་ཁག་བཏང་ནི་མས་ཟེར་བའི་ཚ་གྱང་ལང་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་ཆེན་ཆོས་གླིང་སྡོད་མི་དག་པ་ཅིག་གིས་སླབ་མི་ནང་ཁྲོམ་སྡེ་ལུ་ལམ་གྱི་གནས་སྟངས་ཡར་རྒྱས་གཏང་དགོ་པའི་ཞུ་ཡིག་བཙུགས་ཡོད་རུང་ད་ལྟོ་ཚུན་ལན་གསལ་ཅིག་ཡང་མ་ཐོབ་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་བདག་སྐྱོང་གིས་སླབ་མི་ནང་བདེ་ཆེན་ཆོས་གླིང་གི་ས་གོའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཁོང་ལུ་དངུལ་རྩིས་ལྷན་ཁག་ལས་མ་དངུལ་ས་ཡ་10ཐོབ་ཅི་ཟེར་ཨིན་མས། བདག་སྐྱོང་གིས་སླབ་མི་ནང་མ་དངུལ་ཚུ་གནས་སྐབས་ཀྱི་ལམ་བཅོ་ཁ་རྐྱབ་ནི་དང་སྐུ་སྲུང་གི་ས་གོ་ནང་ས་སྙོམས་ནི་དེ་ལས་འཐུང་ཆུ་བཀྲམ་སྤེལ་དང་བཟའ་འཐུང་ཚུ་བྱིན་ཏེ་ལག་ལེན་འཐབ་ཅི་ཟེར་ཨིན་མས། ཨིན་རུང་ཐིམ་ཕུག་ཁྲོམ་སྡེ་ལས་འགོ་དཔོན་ཚུ་གིས་བཤད་མི་ནང་ད་ལྟོ་གཞུང་ལམ་ཉམས་བཅོས་ཀྱི་དོན་ལུ་མ་དངུལ་བགོ་བཀྲམ་གྱི་ཐད་ཁར་སྐད་ཆ་ག་ནི་ཡང་མ་ཐོབ་ཟེར་ཨིན་མས། ད་རུང་ཁོང་གིས་སླབ་མི་ནང་ལམ་ཉམས་བཅོས་ཀྱི་དོན་ལུ་ད་རེས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ལས་མ་དངུལ་འཚོལ་དོ་ཟེར་བཤད་ཅི། ཏེ་བདེ་ཆེན་ཆོས་གླིང་ལུ་སྡོད་མི་དང་ཚོང་པ་ཚུ་འབྲེལ་བ་ཡོད་པའི་དབང་འཛིན་ཚུ་གིས་མགྱོགས་པ་ར་ལམ་འདི་ཉམས་བཅོས་འབད་འོང་མནོ་བའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་མི་སྡེ་བརྡ་བརྒྱུད་ནང་ལས་ཕར་སྐྱེས་ལོ་16ལང་མི་ཕོ་རྒས་ཅིག་བྱང་ཡོདཔ་སྦེ་དར་ཁྱབ་འགྱོ་མི་འདི་ད་ཅི་ཉིན་མ་ཁམས་ཅིག་ཁར་ཐིམ་ཕུག་སྔགས་པའི་ཕུག་ལུ་ཤི་ཡོདཔ་སྦེ་ཐོན་ནུག། ཏེ་ཚེ་འདས་ཕོ་རྒས་འདི་བྱང་པའི་ཤུལ་ལུ་གཟའ་ཟླཝ་གི་ཚེ་ཚེ་འདས་ཀྱི་བཟའ་ཚང་ཚུ་གིས་ལྷོ་ཐིམ་ཕུག་གི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་བའི་ཤུལ་ལུ་ཏེ་དམག་སྡེ་དང་བདེ་སྲུངཔ་དེ་བཟུམ་སྦེ་ཁས་བླངས་པ་ཚུ་གིས་འཚོལ་ནི་འགོ་བཙུགས་ནུག། ཏེ་སྙན་ཞུ་དང་འཁྲིལ་བ་ཅིན་ཚེ་འདས་དེ་ལུ་བྱ་ངན་འབད་ཡོད་པའི་སྙན་ཞུ་མེད་རུང་ད་ལྟོ་ཞིབ་དཔྱད་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་ཚེ་འདས་ཀྱི་ཕུངམ་དེ་ཁོ་རའི་བཟའ་ཚང་ཚུ་ལུ་རྩིས་སྤྲོད་ནུག། གློ་རིགས་ཀྱི་ཏེ་ནད་པའི་བརྡ་དོན་ལམ་ལུགས་འདི་ད་རེས་རྒྱལ་ཁབ་ནང་འཁོད་ཀྱི་ཏེ་སྨན་ཁང་ཚུ་ནང་ལུ་འགོ་བཙུགས་མ་ཚུགས་པར་འདུག། མ་གཞི་ལམ་ལུགས་འདི་དུས་ཅི་ལོ་ཕྱེད་ལས་རྒྱལ་ཡོངས་ཀྱི་གནས་ཚད་ཁར་ལུ་ལག་ལེན་འཐབ་ནིའི་འཆར་གཞི་ཡོད་རུང་ལས་འགུལ་མདོ་ཆེན་དང་འཁྲིལཝ་ད་ལམ་ལུགས་འདི་སྨན་ཁང་ཚུ་ནང་ཡོད་པའི་གསོ་བའི་འཕྲུལ་ཆས་དང་ཏེ་བརྟག་དཔྱད་ཁང་ཚུ་དང་གཅིག་ཁར་མཐུད་དགོཔ་ཐོན་ནི་དེ་གིས་ཨིན་ཟེར་བཤད་ཅི། ཏེ་ན་ཧིང་སྤྱི་ཟླ་བཞི་པའི་ནང་ལུ་སྒོ་འབྱེད་འབད་མི་ལམ་ལུགས་འདི་བརྒྱུད་དེ་གསོ་བའི་ལཱ་འབད་མི་ཚུ་གིས་ནདཔ་གི་བརྡ་དོན་ཁ་གསལ་ཚུ་ཐོབ་ཚུགས་དོ་ཡོདཔ་ཨིན་མས། ད་རེས་གློག་རིག་གི་ནད་པའི་བརྡ་དོན་ལམ་ལུགས་འདི་དར་དཀར་ན་དང་ཀྲོང་གསར་དེ་ལས་གཞལམ་སྒང་གི་སྨན་ཁང་ཚུ་ནང་བཙུགས་པའི་བསྒང་ར་ཡོདཔ་ལས་ལཱ་ཚུ་ཡང་ད་རེས་ཀྱི་ཟླ་མཇུག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལམ་ལུགས་འདི་ལག་ལེན་འཐབ་པའི་སྐབས་ནདཔ་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་དང་ཡང་ཅིན་ལཱ་གི་ཆོག་ཐམ་ཚུ་སྟོན་དགོ་ནི་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་ཚུ་གིས་བཤད་མི་ནང་དྲོ་པ་ནདཔ་ལེ་ཤ་འོང་པའི་དུས་ཚོད་ཁར་ཡོངས་འབྲེལ་བརྒྱུད་ལམ་གྱི་སྟབས་མ་བདེཝ་ཨ་ཙི་རེ་མ་གཏོགས་ལམ་ལུགས་འདི་ལེགས་ཤོམ་སྦེ་ར་གཡོག་བཀོལ་བཏུབ་པས་ཟེར་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་མི་ནདཔ་ཚུ་གིས་སླབ་མི་ནང་ལམ་ལུགས་འདི་གིས་ནདཔ་དང་གསོ་བའི་ལས་བྱེདཔ་གཉིས་ཆ་ར་ལུ་ཁེ་ཕན་སྦོམ་འབྱུང་ནི་མས་ཟེར་བཤད་ཅི། དེ་གི་པི་རི་སི་ཀིརིབ་ཤཱན་སླབ་མི་སྨན་ཡིག་འདི་ད་ཕར་ཚུར་བྱང་ནི་ད་ང་བཅས་ཀྱི་མིས་པི་ལེསི་སླབ་མི་ཕར་ཚུར་ཨ་ནི་འབདཝ་ད་ད་ཁོང་གི་EPIS ཁོང་གི་ཨ་ནི་རིམ་ལུགས་ཅིག་ཡོད་པ་ཅིན་ལགས། ག་ཅི་ཟེར་ཅིན་ང་བཅས་ཞིབ་ཅིག་ག་ཅི་ནང་ཨིན་ག་དྲུང་འཚོ་ཁོང་ར་གི་ཀམ་པིའུ་ཊར་ནང་ལགས། ཁོང་གི་སིས་ཊམ་ནང་ར་འོང་ནི་མས་ལགས་རིམ་ལུགས་ནང་། ཏེ་ནཱ་ཐིམ་ཕུག་རྐྱངམ་ཅིག་མེན་པས། གཞན་ཁར་ས་གནས་ག་ཏེ་འགྱོ་རུང་ར་ང་བཅས་ཀྱི་ངོ་སྤྲོད་ལག་ཁྱེར་འདི་ནང་འཛིན་བཙུགས་ཅི་ལགས། པཉཆ་འབདཝ་ཅིག་འདི་ནང་ལས་ང་བཅས་ཀྱིས་ནད་གཞི་ག་ཅི་ཞིབ་ཅིག་རྐྱབ་ཅི་ག་སྨན་ག་ཅི་གནང་ཡི་ག་ནི་ག་ར་མཁྱེན་ཚུགས་པས་ཟེར་ཞུ་ནི། ད་ང་བཅས་ར་ནད་གཞི་མེད་མི་གི་འདི་ཀི་དེབ་འདི་མ་པ་ལས་ལག་ལེན་འཐབ་དགོ་སྨོ། གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཕ་དང་ཚུ་ཡང་འབད་ང་བཅས་ར་ད་ཨ་ལུ་ཨའི་ཅིག་སྦེ་ད་ཨ་ལུ་དང་གཅིག་ཁར་སྟབས་མ་བདེཝ་ཁྲིད་ཁྲིད་ཨ་ལུ་གིས་རེ་བཀོ་སྟེ་རང་གིས་ལེགས་ཤོམ་སྦེ་བདག་འཛིན་མ་འཐབ་པ་ཅིན་ཨ་ནི་ནང་ལུ་ཏེ་ཨ་ནི་སྦྱང་ད་ཡི་ཟེར་མི་འདི་ནཱ་རི་པོརཊ་བཀོདཔ་ད་ཁོང་གིས་འདི་ཧེ་མ་ལས་ང་བཅས་ར་CID ཅིག་འབག་སྦེ་འགྱོཝ་ད་CID གིས་སྦེ་ཁོང་གིས་ཐོབ་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ལུ་འདི་ནཱ་སྨན་ཁང་ནང་ལས་འདི་ཕན་ཐོགས་ཤོས་འདི་ཏེ་CID རྐྱངམ་ཅིག་རང་གིས་འབག་སྦེ་CID ནམ་བར་ཅིག་བཤད་དེ་འབད་རུང་བཏུབ་པས་ལགས། ཨ་ནི་འབདཝ་ད་ཕན་ཐོགས་ཤོས་འདུག་ལགས་ང་བཅས་ལུ་ནཱ་སྨན་ཁང་ནང་ལས་འདི་ལགས། ཨིན་རུང་ནདཔ་དང་ནད་གཡོགཔ་ལ་ལུ་ཅིག་གིས་བཤད་མི་ནང་འཕྲལ་འཕྲལ་ར་ཁོང་རའི་སྨན་བཅོས་ཀྱི་ཁ་གསལ་ཚུ་ཐོ་བཀོད་མ་འབད་བར་འཛག་ལུས་ཤོར་དོ་ཡོདཔ་ལས་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་དང་གཅིག་ཁར་ལས་འགུལ་མདོ་ཆེན་གྱིས་བཀོད་མི་ནང་ལམ་ལུགས་འདི་འགོ་བཙུགས་པའི་སྒང་འབདཝ་ལས་སྟབས་མ་བདེཝ་ཚུ་ཐོན་སྲིད་ཟེར་ཨིན་མས། 20 ཌིསི་ཊིཀ་གི་ཧོསི་པི་ཊལ་འདི་ཚུ་ནང་ཚར་ཞིནམ་ལས་ད་ཤུལ་མམ་གྱི་འཆར་གཞི་འདི་BHU དང་ཨ་ནི་PHC དང་དེ་ལས་སབ་པོསཊ་ཟེར་ཡོད་པས་ལགས། ཨ་ནི་འདི་ཚུ་ནང་ལུ་ཁོང་ལུ་ཨིན་ཊར་ནེཊ་མེད་ས་ཨིན་ཊར་ནེཊ་བཙུགས། ཀམ་པིའུ་ཊར་མེད་ས་ཀམ་པིའུ་ཊར་ཕུལ་སྦེ་དེ་ལས་ཊེ་ནིང་ཕུལ་སྦེ་དེ་ལས་ཁོང་ཚུ་ཡང་དེ་ལས་ཨི་པིསི་ནང་ལུ་ལག་ལེན་འཐབ་ཚུགསཔ་སྦེ་ཏེ་ང་བཅས་མི་སེར་ལུ་ཞབས་ཏོག་འདི་ཨོན་ལའིན་སྦེ་ཐོབ་ཚུགསཔ་སྦེ་ཏེ་ང་བཅས་ཀྱིས་པེ་པར་ལེསི་སྦེ་འགྱོ་ནི་གི་འཆར་གཞི་ཨིན་ཟེར་ཞུ་ནི། ད་རེས་ལམ་ལུགས་འདི་ལུང་ཕྱོགས་གཙོ་བསྟེན་སྨན་ཁང་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ཀྱི་སྨན་ཁང་47ནང་ལག་ལེན་འཐབ་དོ་ཡོདཔ་ད་རྫོང་ཁག་20ནང་སྨན་ཁང་53ཡོདཔ་ཨིན་མས། ཏེ་མ་འོངས་པའི་ནང་ལམ་ལུགས་འདི་གསོ་བའི་གཞི་རྟེན་སྨན་ཁང་180དེ་ཅིག་ནང་ཡང་ལག་ལེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་16་དེ་ད་རེས་མགར་ས་ལུ་ལྷོད་དེ་ཡོདཔ་ད་ཁོང་ཆ་ཁྱབ་མགར་ས་ལུ་ལྷོད་པའི་སྐབས་རྫོང་ཁ་བདག་སྐྱོང་གིས་བསུ་བ་འབད་ནུག། ཏེ་ཁོང་བང་རྒྱུག་མི་ཚུ་ད་རེས་ཞག་མགར་ས་ལུ་སྡོད་དེ་ཏེ་ནངས་པ་ལ་ཡ་ལུ་འགྱོ་སྟེ་ཉིནམ་བཞི་གི་རིང་ཏེ་ས་ཁ་མཐོ་ས་གི་གོམས་འདྲིས་ཚུད་ནི་གི་དོན་ལུ་ལམ་འགྲུལ་འབད་ནི་དང་དེ་ལས་ཏེ་ལ་ཡ་ལུ་ལྟ་སྐོར་འབད་ནི་ཨིན་པས། ད་རུང་ཁོང་བང་རྒྱུག་མི་ཚུ་གིས་རྒྱལ་འཛིན་ལ་ཁའི་དུས་སྟོན་ནང་ལུ་ཡང་གྲལ་ཁར་གཏོགས་ནི་ཨིནམ་ད་དུས་སྟོན་ཉིནམ་གཉིས་པའི་གི་ཏེ་ཉི་མ་ཁམས་ཅིག་ལས་ལ་ཡ་གནམ་རི་ཐང་ལས་བང་རྒྱུག་འགོ་བཙུགས་ནི་སྦེ་འདུག། ཏེ་ཁོང་བང་རྒྱུག་མི་ཚུ་ལ་དང་ལུང་ཚུ་བརྒལ་ཏེ་བང་རྒྱུག་དགོཔ་ད་ཏེ་ཕྱི་རུ་བཞག་སྟེ་ལྷོད་དེ་ད་རྒྱུན་ཆད་འོངམ་ཏེ་དེ་ལས་རྒྱུན་ལས་ཚོགས་ཚུ་ནང་སྡོད་ནི་ཨིན་པས། དེ་ལས་བང་རྒྱུག་གི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་28་ལུ་བུམ་ཐང་ལས་མཇུག་བསྡུ་ནི་ཨིན་པས། ད་རེས་ནངས་པ་འགོ་འདྲེན་འཐབ་པའི་སྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་ཐིམ་ཕུག་ལུ་སྦེ་RTC FC དང་བསྟན་སྲུང་FC གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་སྒང་ཏེ་གོལ་གཅིག་དང་ཀླད་ཀོར་སྦེ་RTC FC གིས་རྒྱལ་ཁ་ཐོབ་ནུག། ཏེ་གཟའ་ཉིམ་ལུ་Transport United དང་བསམ་རྩེ་FC སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་ཨིན་མས། ན་ཧིང་དགེ་ལེགས་ཕུག་ལུ་ཏེ་ཕམ་སྡེ་ཚན་གཅིག་གིས་ཧེ་མའི་རྫོང་ཁ་ཊའེ་ཀོན་ཌོ་ཚོགས་པའི་སྦྱོང་བརྡར་ཁང་འདི་ཏེ་ལག་ལེན་འཐབ་སྟེ་འགྱུར་རྡོའི་སྡེ་ཚན་འགོ་དང་པ་གཞི་བཙུགས་འབད་ནུག། ཏེ་དེ་གིས་སྦེ་ད་རེས་འགྱུར་རྡོ་ལྷབ་ནི་ལུ་སྤྲོ་བ་དང་དང་འདོད་བསྐྱེད་མི་ཨ་ལུ་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ལས་དེ་གིས་ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་གཞི་རྩ་དང་འཁྲིལ་རྩེད་རིགས་འདི་ཡར་དྲག་བཏང་ཚུགས་ནི་མས། དགེ་ལེགས་ཕུག་ལུ་འགྱུར་རྡོ་གི་སྡེ་ཚན་འགོ་དང་པ་གཞི་བཙུགས་འབད་མི་བསོད་ནམས་རྡོ་རྗེ་ཨིནམ་ད་ཁོ་གི་སྡེ་ཚན་འདི་ཡང་སློབ་ཕྲུག་ཨ་ལུ་ཚུ་སློབ་གྲྭ་ནང་ལས་བཏང་བའི་ཤུལ་ཁྲིམས་འགལ་གྱི་ལཱ་ངན་ཚུ་ལས་བཀག་ནི་གི་དོན་ལུ་དང་ཁོང་སློབ་ཕྲུག་ཚུ་གཟུགས་ཁམས་དང་སེམས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་རྩིས་རྐྱབ་ཨིན་མས། སློབ་གྲྭ་ནང་ལས་ལྷོད་ཞིནམ་ལས་དེ་ལས་མོ་བཱའིལ་ཅིག་རྩེད་ཧོམ་ཝརཀ་ཅིག་འབད་སྦེ་དེ་ལས་ཁོང་ལུ་ཨ་ནི་ཨེག་སར་སའིཛ་ལུ་ལུས་སྦྱོང་གི་དོན་ལས་ག་ཅི་མིན་འདུག་ལགས། ཨ་ནི་འབད་ནི་དེ་གིས་བྷུ་ཊཱན་ཇུ་ཌོ་ཨེསོ་སི་ཨེ་ཤཱན་དང་ཁ་སླབ་སྦེ་འབདཝ་ད་ལུ་ཏེ་ཁོང་གིས་ཡང་རོགས་སློབ་དཔོན་ཅིག་བཏང་གེ་ཟེར་སླབ་སྦེ་དེ་ལས་ཨ་ནི་འབད་སྦེ་ཏེ་ང་བཅས་ཀྱིས་ཏེ་ལོ་གཅིག་དང་ད་ལོ་གཅིག་ལྷགཔ་ཅིག་ཡར་སོ་ཡི་ལགས། ད་ཁྲོམ་དཔོན་དང་འདི་ཚུ་ལུ་ཡི་གུ་ཚུ་ཞུ་སྦེ་དེ་ལས་ང་བཅས་ས་གོ་ཅིག་གནང་ཡི་ལགས། དེ་ལས་ཨ་ནི་ས་གོ་ཅིག་གནང་ཞིནམ་ལས་དེ་ལས་ང་བཅས་ཀྱིས་འདི་བདག་འཛིན་འབད་དེ་ལས་བཅོ་ཁ་རེ་རྐྱབ། དེ་ལས་ང་བཅས་ཕམ་འདི་ཚུ་གི་མ་དངུལ་དང་འདི་ཚུ་ང་བཅས་ར་བསྡུ་བསྡུཝ་ཨིན་ལགས། ང་བཅས་ད་ལྟོ་བ་ཇེཊ་ཟེར་ག་ཏེ་ལས་མེད། ངེ་གི་བུམོ་འདི་བཟུམ་ཅིག་འབད་བ་ཅིན་ད་མོ་གིས་བཅའ་མར་གཏོགས་པའི་ཕྱིར་ལོ་གཅིག་དེ་ཅིག་ལང་དོ་ལགས། ཨ་ནི་གི་ནང་འཁོད་ནང་ལུ་མོ་ད་འདི་སྒང་བཟུམ་ཅིག་འབད་བ་ཅིན་མོ་མཇུག་སྒྲིལ་མ་ཚུགས་པའི་གི་ཧེ་མ་བཟུམ་ཅིག་འབད་བ་ཅིན་སི་ཀུལ་ནང་བཟུམ་ཅིག་སྦེ་ཏེ་ང་བཅས་ར་གཡུས་ཁར་འགྱོ་མི་འཛོམས་ས་བཟུམ་ཅིག་འབད་རུང་མོ་གནམ་མེད་ས་མེད་མི་གི་གདོང་ཁར་ཐོན་ཁ་སླབ་མི་དང་གཅིག་ཁར་གནམ་མེད་ས་མེད་ཨ་ནི་སྦེ་འབྲེལ་བ་འཐབ་སྡོད་ནི་འདི་མོ་ཉུང་སུ་ཅིག་ཨིན་ལགས། ཏེ་ད་མོ་གིས་འགྱུར་རྡོ་འདི་ནང་འཛུལ་བའི་ཉིནམ་ལས་འགོ་བཟུང་སྟེ་ད་དུས་ཅི་ཚུན་ཚོད་འབདཝ་ད་ལུ་ཏེ་མོ་གིས་ཊོར་ན་མེནཊ་ཚུ་ནང་བཅའ་མར་གཏོགས་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་མི་ཁར་ལུ་ད་མོ་མི་གསརཔ་དང་གཅིག་ཁར་ཕྱད་གཞན་དང་གཅིག་ཁར་ཁ་སླབ་མི་གཞན་མི་གཅིག་ཁར་འབྲེལ་བ་འཐབ་ནི་ལུ་ཏེ་མོ་ལུ་དཀའ་ངལ་ཅིག་ག་ནི་ཡང་མེདཔ་ཡར་སོ་ཡི་ལགས། ཁོང་གནམ་མེད་ས་མེད་ཨེཀ་ཊིབ་སྦེ་སྡོདཔ་མས་པ་ལགས། ད་ཧེ་མ་འབད་བ་ཅིན་ཏེ་ལེ་ཟི་ད་ཁྱིམ་ནང་འགྱོ་ཅིན་ག་ཅི་འབད་ནི་མེད། ཨ་ནི་སྦེ་ར་ཏེ་ཝིཀ་ཨེནཌསི་ནང་ལས་ཕར་ད་འགྱུར་རྡོ་འདི་འོང་སྟེ་ཁོང་ར་གི་ཕི་ཟི་ཀཱལ་འདི་ཚུ་གནམ་མེད་ས་མེད་ཨེཀ་ཊིབ་སྦེ་ཏེ་ག་ཅི་འབད་རུང་ཡང་ཨ་ནི་སྦེ་སྡོད་པ་ཅིན་ཧེ་མ་མོ་བཱའིལ་འདི་ཚུ་ར་རྩེདམོ་རྩེ་སྦེ་ཨ་ནི་སྦེ་སྡོདཔ་མས་པ་ལགས་མོསཊ་ལི། ཏེ་ད་ལྟོ་འདི་ཁོང་འདི་འགྱུར་རྡོ་གི་འབད་དེ་གིས་ད་འགྱུར་རྡོ་ནང་འགྱོ་དགོ་ཟེར་གནམ་མེད་ས་མེད་ཨིན་ཊེ་རེསི་ཊེཌ་ཡོད་ལགས་ཁོང་འདི་ཚུ་འདི་ཨ་ལུ་ཚུ་འདི། ཏེ་དགེ་ལེགས་ཕུག་འགྱུར་རྡོ་སྡེ་ཚན་གྱི་སློབ་སྟོན་པ་གིས་སླབ་མི་ནང་སྡེ་ཚན་འདི་ན་ཧིང་ལས་འགོ་མ་བཙུགས་རུང་ད་ལྟོ་ཚུན་ཚོད་འགྲན་བསྡུར་ཚུ་ནང་ལས་རྟགས་མ་24་ཐོབ་ཚུགས་ཅི་ཟེར་ཨིན་མས། ན་ཧིང་ལགས་ཡ་ཨ་ནི་ཨིན་ཊར་ནེ་ཤ་ནཱལ་ལགས་GTK ཀབ་ཀྱི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཅིག་དེ་འབདཝ་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་གཉིས་རྐྱངམ་ཅིག་གིས་ཅམ་པི་ཡོན་ཐོབ་ཅི་ལགས། དེ་གཉིས་ཀྱིས་ར་ང་བཅས་ཀྱིས་བྲོན་ཛི་མེ་ཌལ་འབག་འོང་ཡི་ལགས། དེ་ལས་ཁ་ཙ་ཁ་ཉིནམ་ད་རུང་ཨ་ནི་ཁ་ཙ་ཨོ་གསཊ་ནང་ཨིན་ལགས། ཨ་ནི་ནང་ཨིན་ཊར་ནེ་ཤ་ནཱལ་ཀིཌསི་གི་ཨིན་ལགས། ཨ་ནི་ཨ་ལུ་འདི་ཚུ་གི་ལགས། ཨན་ཌར་14གི་ལགས། ཨ་ནི་ནང་ང་བཅས་ཀྱིས་ཨ་ལུ་དྲུག་འཁྱིད་ད་ལགས། ཏེ་གོལཌ་གཉིས་དེ་ལས་བྲོན་ཛི་གཅིག་དེ་ལས་བེསཊ་པི་ལེ་ཡར་མེ་ཌལ་བཞི་འབག་འོང་ཡི་ལགས། ཨ་ནི་རང་རང་སོ་གི་སེལཕ་ཌི་ཕེནསི་གི་དོན་ལུ་ཟེར་ཨིན་གཅིག་འདི། དེ་ལས་གཅིག་བེ་ནི་ཕིཊ་འདི་ཧེལཐ་ཀེར་ཡང་ཐོབ་མས། དེ་ལས་རང་གི་དོན་ལུ་ཨོ་པོར་ཅུ་ནི་ཊིས་ཐོབ་པས་ཕྱི་ཁར་ནང་འགྱོ་ནི་འདི་ཚུ། དགེ་ལེགས་ཕུག་འགྱུར་རྡོ་སྡེ་ཚན་ནང་ལུ་འཐུས་མི་60་དེ་ཅིག་དང་སློབ་སྟོན་པ་གཉིས་ཡོདཔ་ད་སློབ་སྟོན་པ་ཚུ་གིས་དངུལ་ཕོགས་ལུ་རྒྱབ་སྐྱོར་འབད་ནིའི་དོན་ལུ་ཨ་ལུ་རེ་གིས་ཟླཝ་རེ་ལུ་དངུལ་ཀྲམ་500་རེ་སྤྲོད་དོ་ཡོདཔ་ཨིན་མས། འགྱུར་རྡོ་སྡེ་ཚན་འདི་འབྲུག་འགྱུར་རྡོ་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་འདུག། ད་རུང་དགེ་ལེགས་ཕུག་བློ་གསལ་རྒྱ་མཚོ་རིག་འཕེལ་འབྱུང་གནས་ནང་ལུ་འགྱུར་རྡོའི་སྡེ་ཚན་གཞན་ཅིག་ཡོདཔ་ད་འགྱུར་རྡོའི་སྡེ་ཚན་ཚུ་ལུ་འགྱུར་རྡོའི་གདན་དང་གྱོན་ཆས་ཚུ་འབྲུག་འགྱུར་རྡོ་ཚོགས་པ་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་འགྱུར་རྡོ་ཚོགས་པ་གིས་རྒྱལ་ཁབ་ནང་འཁོད་ལུ་འགྱུར་རྡོ་སྡེ་ཚན་མང་སུ་སྦེ་བཙུགས་ཏེ་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་རྒྱལ་སྲུང་སྦྱོང་བརྡར་ནང་འགྱུར་རྡོ་གཞི་རྟེན་གྱི་སྦྱོང་བརྡར་ཚུ་བྱིན་ནི་སྦེ་ཡོད་མི་དང་བསྟུན་འབྲུག་འགྱུར་རྡོ་ཚོགས་པ་གིས་ཧེ་མའི་ཟླཝ་ནང་བདུན་ཕྲག་གཉིས་ཀྱི་རིང་རྒྱལ་སྲུང་གི་སྦྱོང་བརྡར་བྱིན་མི་དམག་མི་16་ལུ་སྦྱོང་བརྡར་ཡང་བྱིན་ནུག། རྒྱལ་ཁབ་ནང་འགྱུར་རྡོ་ལུ་སྤྲོ་བ་དང་དང་འདོད་བསྐྱེད་མི་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་ཁབ་ནང་རིག་རྩལ་གྱི་རྩེད་རིགས་ཚུ་གིས་མ་དོ་བར་རང་ལུགས་ཀྱི་སྒྲིག་ཁྲིམས་ཚུ་ཡར་དྲག་བཏང་ནི་གི་འོས་འབབ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་གི་ཁྲི་མངའ་གསོལ་མདའ་རྩེད་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ཐིམ་ཕུ་དང་སྤ་རོ་སྤུ་ན་ཁ་དང་དབང་འདུས་ཕོ་བྲང་དེ་ལས་ཕུན་ཚོགས་གླིང་ལས་སྡེ་ཚན་21གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཕྱི་རྒྱལ་གྱི་མདའ་གཞུ་གུ་ལུ་རྐྱབ་མི་མདའ་རྩེད་འགྲན་བསྡུར་འདི་ཡང་སྤྱི་ལོ་2008ལུ་མི་དབང་མཆོག་ཁྲི་མངའ་གསོལ་ཞུ་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་འགོ་བཙུགས་ཡོདཔ་ཨིན་པས། ཏེ་འགྲན་བསྡུར་གྱི་མཐའ་དཔྱད་རྩེད་འགྲན་འདི་ཡང་སྤྱི་ཟླ་11པའི་སྤྱི་ཚེས་1ལུ་ཁྲི་མངའ་གསོལ་གྱི་དུས་སྟོན་བརྩི་སྲུང་དང་འབྲེལ་འགོ་འདྲེན་འཐབ་ནི་ཨིན་པས། འགྲན་བསྡུར་འདི་འབྲུག་རང་ལུགས་རྩེད་རིགས་ཚོགས་པ་དང་སྒེར་གྱི་མདའ་རྩེད་འགོ་འདྲེན་འཐབ་མི་འདོད་འབྱུང་མདའ་རྩེད་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ནུབ་ཕྱོགས་རྫོང་ཁག་དྲུག་གི་ནང་ལུ་འབྲུག་གི་གཉའ་རྒོད་འགྲན་བསྡུར་འགོ་འདྲེན་འཐབ་པའི་ནང་ལས་ཏེ་ཀྲོང་གསར་རྫོང་ཁག་སྟང་སི་སྦྱིས་རྒེད་འོག་ནང་ལས་སྐྱེས་ལོ་26ལང་མི་སྦྱིན་པ་ཚེ་དབང་གིས་ཏེ་དུས་ཚོད་གང་མ་འགོར་བར་མཇུག་བསྡུ་ཚུགས་ཏེ་འདུག། དེ་ཡང་སྦྱིན་པ་ཚེ་དབང་གིས་ཏེ་བྱེམ་ཀེ་ཇི་105དང་ཤིང་དུམ་ཀེ་ཇི་115དེ་ལས་སྣུམ་འཁོར་གྱི་འཁོར་ལོ་ཀེ་ཇི་120འབད་མི་འདི་དུས་ཡུན་སྐར་མ་3དང་ཏེ་སྐར་ཆ་1གི་ནང་ལུ་བཀལ་ཚུགས་ཏེ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་གཉའ་རྒོད་ཚུ་གི་ཁེ་ཀོ་དང་སྟོབས་ཤུགས་ཏེ་དེ་ལས་གནས་སྐབས་ཚུ་བལྟཝ་ཨིན་མས། ཏེ་རྫོང་ཁག་ནང་འཁོད་ཀྱི་གཉའ་རྒོད་འགྲན་བསྡུར་འདི་ཤུལ་མའི་ཟླཝ་ནང་ལུ་མཇུག་བསྡུ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་དུས་ཅི་རྒྱལ་ཡོངས་དུས་ཆེན་སྒང་ལུ་ལྕང་གླིང་མི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། ད་རིས་ཡང་ཏེ་འབྲུགཔ་སྟོང་ཕྲག་ལྷགཔ་ཅིག་གིས་མི་དབང་རྒྱལ་བཙུན་རྣམ་གཉིས་དང་ཏེ་སྲས་སྲསམོ་ཚུ་མཇལ་ཁ་ཞུ་བར་འཛོམས་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་སྨན་ཁང་ཚུ་ནང་གློག་རིག་ནང་སྦེ་ཏེ་ནད་པའི་བརྡ་དོན་ལམ་ལུགས་འདི་ད་ལྟོ་ཡང་ཁྱབ་སྦེ་བཙུགས་མ་ཚུགས་པར་འདུག། བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་བསྟན་སྲུང་ཨེཕ་སི་འདི་ཨར་ཊི་སི་ཨེཕ་སི་ལས་ཕམ་པའི་ཤུལ་ལུ་ཏེ་དུས་ཅི་གི་འགྲན་བསྡུར་ནང་ལུ་སྡེ་ཚན་དྲག་ཤོས་ལྔའི་གྲལ་ཁར་ཚུད་མ་ཚུགསཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཏེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་17ཏེ་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བཏབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། མི་མང་གསལ་ར་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་ སཱརཀ་ཕེ་ཡར་གྱིས་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་སྡུད་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30200 དང་171133500 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཏི་རུ་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། དེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་གོ་བརྡ་གི་ལས་རིམ་ཅིག་ཕུལ་དོ་ཟེར་ཞུ་ནི། གོ་བརྡ་གི་ལས་རིམ་འདི་ཨིན་པ་ཅིན་གངས་རི་ཧ་ཟི་ལས་འགུལ་གྱི་སྐོར་ལས་ང་བཅས་དྲི་བ་དྲིས་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་དམིགས་གཏད་གཙོ་བོ་ར་ང་བཅས་ར་དང་པ་ཅིག་ང་བཅས་འབྲུག་མི་ཡོངས་ཀྱིས་ཧ་གོ་དགོ་པས། དེ་ནང་དོན་ནི་ལས་ཧ་ཟི་ཤིང་གི་ལཱ་འབད་མི་ཚུ་གིས་དེ་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་མཐོང་གི་དྲིས་ལན་གྱི་ལས་རིམ་ཅིག་འབད་དེ་གིས་སྦེ་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ན་གངས་རི་ཧ་ཟི་ལས་འགུལ་གྱི་ལས་རིམ་འགོ་འཛིན་འཇམ་དབྱངས་བསྟན་འཛིན་ནང་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལུ་ལས་འགུལ་འདི་ཨིན་པ་ཅིན་ཡོདཔ་ཅིག་སྤྱི་ལོ་2009ལས་ར་འགོ་བཙུགས་ནུག་ཟེར། ཨིན་རུང་སྤྱི་ལོ་2009ལས་ཚུར་འགོ་བཙུགས་འབདཝ་ད་ང་བཅས་ཀྱིས་ལོ་རྒྱུས་རེ་ཉན་སྙན་ཞུ་རེ་བལྟ་འབདཝ་ད་ལེགས་ཤོམ་འགྱོ་འགྱོ་བའི་གི་ལོ་རྒྱུས་ཅིག་མ་གོ་ཟེར། དེ་གུ་སྐབས་ཅིག་ལས་ནད་ཡམས་ཀོ་བིཌ་19ཐོན་པའི་སྒང་ལས་ཏེ་ནད་ཡམས་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་མི་དགོངསམ་ཞུ་འགྱོ་དགོ་པའི་གི་གནས་སྟངས་རེ་ཤར་སོང་ཡི། དེ་ལས་ཧེང་སྐལ་སྟབས་མ་བདེ་བའི་ལོ་རྒྱུས་གོ་ཡི་ཟེར། ཨིན་རུང་ད་རིས་འབད་བའི་སྒང་ལས་ཏེ་ལེགས་ཤོམ་འགྱོ་དོ་ཟེར་བའི་གི་གནས་ཚུལ་ལས་གོ་འབདཝ་ད་དེ་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཧེ་མ་དང་ད་རིས་ཀྱི་བར་ན་ག་ཅི་གི་ཁྱད་པར་ཅིག་ཆགས་སོང་ག་ཟེར་མི་ཅིག་དང་པ་ར་ཨ་ནི་ཅིག། ད་ང་གིས་ཧེ་མ་ང་བཅས་གནམ་ལོ་ཉིས་སྟོང་ལས་འགུལ་གཞི་བཙུགས་འདི་གནམ་ལོ་2009ལས་འབད་ཡི་ཟེར་ཞུ་ནི་ལགས། ད་དགུ་ནང་ལས་འབད་བཞིན་དུ་ཏེ་ང་བཅས་ཀྱིས་ཧེ་མ་འདི་ང་བཅས་ཀྱིས་ལེགས་ཤོམ་སྦེ་ཤིང་འདི་ཚུ་ཡང་རོགས་བཀྲམ་སྤེལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་མི་སེར་འདི་ཚུ་ཡང་གནམ་གཤིས་གནས་སྟངས་དང་ཨ་ནི་ཚུ་གི་འགྱུར་བ་ཡང་ག་ནི་མེད་པ་ཅིག་ལས་ང་བཅས་ཀྱིས་མ་པ་ཞིབ་འཚོལ་འདི་ཚུ་ཡང་ལེགས་ཤོམ་སྦེ་ར་འབད་ནུག་ལགས། ཧེ་མ་ལས་ར་གཞུང་དང་ཏེ་ང་བཅས་ལས་སྡེ་གཉིས་བསྡོམས་སྦེ་ཞིབ་འཚོལ་ཚུ་ཡང་མ་བཏུབ་བཏུབ་སྦེ་འབད། ད་ས་གོ་ག་ཏེ་ལས་བཏུབ་པས་ག། ད་ས་གོ་འབད་བ་ཅིན་མཐོ་ཚད་1600ལས་3000གི་ནང་འཁོད་བཏུབ་པས་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་མ་བཏུབ་བཏུབ་སྦེ་ཞིབ་འཚོལ་འབད། ཏེ་ག་ར་ཞིབ་འཚོལ་འབད་འབད་ལེགས་ཤོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ལཱ་འབད་དེ་སྦེ་འབདཝ་ད་ར་ང་བཅས་གནམ་གཤིས་ཀྱི་འགྱུར་བ་དང་ཨ་ནི་ཚུ་གནམ་མེད་ས་མེད་ཅིག་འོང་མི་ལས་བརྟེན་ཏེ་སྦེ་དེ་ལས་ང་བཅས་ཤིང་གི་རྡོག་མ་བཏགས་ནི་གུ་ཨ་ཙི་ཕོ་དང་མོ་གི་མེ་ཏོག་ཨ་ཙི་དུས་ཚོད་ཁར་མ་ཕོགཔ་ལས་བརྟེན་ཏེ་ཨ་ནི་དཀའ་ངལ་ཤུགས་སྦེ་ར་ཨ་ནི་ལས་བྱུང་ཡི་ཟེར་ཞུ་ནི་ལགས། ཤིང་འདི་ཚུ་ཡང་ལེགས་ཤོམ་སྦེ་ར་སྐྱེས་ཡི་ཟེར་ཞུ་ནི་ལགས། ང་བཅས་འབྲུག་ནང་མ་བཏུབ་བཏུབ་སྦེ་ར་སྐྱེས་ཡི། ག་ར་སྦོམ་ཐལ་སོ་ཡི། ཨིནམ་ད་ལུ་ང་བཅས་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཕོ་དང་མོ་གི་མེ་ཏོག་དུས་ཚོད་ཁར་ཨ་ཙི་རྟགས་མ་ཐིམ་ལས་བརྟེན་ཏེ་རྒྱུ་མཚན་འདི་ལས་བརྟེན་ཏེ་ཨ་ཙི་ཅིག་འཐུས་ཤོར་སོ་ཡི་ཟེར་ཞུ་ནི་ལགས། དེ་གིས་མ་ཚད་དོ་རུང་ང་བཅས་ཀྱི་ཕོ་ཤིང་འདི་ཚུ་ཧེ་མ་གནམ་ལོ་2012 11 13ཨ་ནི་ལས་སྦེ་ཤིང་བཀྲམ་སྤེལ་འབད་བའི་འདི་ནང་ལུ་ར་ཡར་ལས་ང་བཅས་ཕོ་ཤིང་འདི་ཚུ་ང་བཅས་གཅིག་ཁར་སྦེ་ལྷོད་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལུ་ཡར་ལས་ཅའི་ན་ལུ་ང་བཅས་ཀྱི་ཤིང་གི་ནད་གཞི་ཨ་ཙི་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕོ་ཤིང་ཨ་ནེམ་ཅིག་ལས་ཕོ་ཤིང་སྦོམ་འོང་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལས་ང་བཅས་ནཱ་ཕོ་ཤིང་འདི་ཚུ་ནཱ་སྐྱེས། ཏེ་ཨ་ནི་འབད་བའི་སྒང་ལས་ཏེ་ཤིང་འདི་ཚུ་ག་ར་སྦོམ་ཐལ་ཚར་ཡི་ཟེར་ཞུ་ནི་ལགས། ཏེ་ཤིང་སྦོམ་ཐལ་ཚར་བའི་ཤུལ་ལུ་ཏེ་ང་བཅས་ཕོ་ཤིང་འདི་ཚུ་སྦུག་ན་ལས་སྦུག་ན་ལས་ཕར་བཙུགསཔ་ད་ལུ་ད་ཨ་ནི་ཕོ་ཤིང་གི་ཡར་གྱི་མ་གི་ཨེབ་དེ་ལས་ལ་ལུ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཤི་མ་ཚུགས། ཕོ་ཤིང་ཆུང་ཀུ་འབད་ནི་གིས་མངམ་ར་ག་ར་ཕོ་ཤིང་མངམ་ར་ཨ་ནི་སྦེ་ཤི་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལོ་མང་རྫོབ་ཅིག་ཡར་སོང་རུང་ཏེ་ང་བཅས་ཕོ་ཤིང་མེདཔ་ལས་བརྟེན་ཏེ་ཤིང་གི་གནམ་མེད་ས་མེད་ལཱ་འབད་མ་བཏུབ་ཟེར་ཞུ་ནི་ལགས། མོ་ཤིང་འདི་ཚུ་དང་ཕོ་ཤིང་མེདཔ་ལས་བརྟེན་ཏེ་གིས། ཏེ་ཨ་ནི་ལས་ད་ང་བཅས་ཀྱིས་གནམ་མེད་ས་མེད་ཀྱི་དཀའ་ངལ་དང་གདོང་ལེན་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་ད་ང་བཅས་ལས་འགུལ་འདི་ཁ་ཐུག་ལས་ད་དཀའ་ངལ་དང་མི་སེར་འདི་ཚུ་ལུ་དཀའ་ངལ་དང་གདོང་ལེན་བྱུང་རུང་ར་ང་བཅས་ཀྱིས་ད་དཀའ་ངལ་གནམ་མེད་ས་མེད་ཐོནམ་མས་ཟེར་བཀོ་མ་བཞག་པར་མི་སེར་འདི་ཚུ་ཉམ་ཆུང་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ཟེར་ཐུགས་བསམ་བཞེས་ཏེ་ང་བཅས་ཀྱིས་ནཱ་ལས་སྡེ་གི་ཁ་ཐུག་ལས་གནམ་མེད་ས་མེད་དཀའཝ་སྤྱད་མས། ད་མི་སེར་འདི་ཚུ་ཨ་ནེམ་ཅིག་སྦེ་བརྡབ་གསིག་རྐྱབ་ནི་མས་ཟེར་དོ་རུང་ད་མི་བཏུབ་པས་ཟེར་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་ཡར་འབད་མར་འབད་འབད་ད་ང་བཅས་ནཱ་ཧེ་མ་ལས་ར་ལྷོད་མི་ཤིང་འདི་ཚུ་ལ་ལུ་ཅིག་རྡོག་མ་བཏགས་ཏེ་ཡོད་མི་ཚུ་ཧེ་མ་ལས་ར་ནཱ་ལྷོད་དེ་ཡོད་པ་ལགས་ཤིང་འདི་ཚུ། ད་ཧེ་མ་ལས་ར་ནཱ་ལྷོད་དེ་ཡོད་མི་ཤིང་འདི་ཚུ་ད་ལྟོ་ནཱ་རྡོག་མ་བཏགས་མི་ཤིང་ད་ལྟོ་ང་བཅས་ཀྱིས་མཐུད་སྦྱོར་འབད་མི་ཤིང་། དེ་ལས་ད་ལྟོ་ང་བཅས་གསརཔ་བཙུགས་མི་ཤིང་ཧེ་མ་ལས་ར་ནཱ་ལྷོད་དེ་ཡོད་པས་ལགས། ད་ཨ་ནི་ཤིང་འདི་ཚུ་གི་རྡོག་མ་ལེགས་ཤོམ་སྦེ་བཏགས་ཏེ་ཏེ་ང་བཅས་དགོཔ་ཡང་ང་བཅས་ཨ་ནི་མེན་པ་ལགས་འབྲུག་ནང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཤུལ་ལས་ང་བཅས་ཀྱིས་ཤུལ་ལས་ཨ་ནི་ཤིང་འདི་ཚུ་ད་ཨ་ནི་གིས་བཏུབ་པས་མས་ཟེར་མི་ཅིག་ང་བཅས་ཀྱིས་གཏན་འཁེལ་སྦེ་ད་གཟིམ་ཞིནམ་ལས་ད་ལྟོ་ཤིང་ ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཤིང་ལེགས་ཤོམ་འགྱོ་མི་འདི་ཨིན་ལགས། ལགས་སོ། གཙོ་བོ་ར་ཨ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ནཱ་གི་གནམ་གཤིས་འགྱུར་བའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་འགུལ་འདི་དུམ་གྲ་ཅིག་ལེགས་ཤོམ་འགྱོ་མ་ཚུགས་ཟེར་གྱི་ལོ་རྒྱུས་སྦེ་གསུངམ་མས་ཟེར། ད་སྙན་ཞུ་འདི་ཚུ་བལྟཝ་ད་ནཱ་ལས་ཕར་ཡང་ང་བཅས་ར་གི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་གནོད་པ་ཚུ་མང་སུ་མང་སུ་འོང་ནི་ཨིན་པས་ཟེར། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་གདོང་ལེན་འབད་དགོཔ་ལེ་ཤ་ཐོན་ནི་ཨིན་པས་ལགས། དཔྱེ་བཟུམ་ཅིག་འབད་བ་ཅིན་སྤྱི་ལོ་2050གི་ནང་འཁོད་ནང་དུ་ད་རེས་ཐོན་མི་གི་ལོ་ཐོག་གི་ཐོན་ཤུགས་འདི་ཚུ་བརྒྱ་ཆ་50གིས་མར་ཕབ་འགྱོ་འོང་ཟེར་གྱི་ཉེན་བརྡ་རེ་འདུག་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་བཅའ་སྒྲིག་རྐྱབ་དགོ་པས། གྲ་སྒྲིག་འབད་དགོ་པས། ཏེ་གདོང་ལེན་འབད་ཆོག་ཆོག་སྦེ་སྡོད་དགོ་པས་ཟེར། དེ་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ནཱ་གིས་གསུངས་དོ་བཟུམ་སྦེ་ད་ཨ་ནི་ཤིང་འདི་གི་ཤིང་འདི་ཞུ་བ་ཅིན་འདི་ང་བཅས་ད་ལྟོ་གི་རྩྭ་འབྲེག་ས་གི་ཤིང་ནང་ལས་ཕར་ཨ་ནི་སྦེ་ལོ་80རེ་ཐུབ་པས་ཟེར་ཞུ་ནི་ལགས་ཤིང་། ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་མ་འོངས་པ་ལུ་ག་དེམ་ཅིག་སྦེ་ཨ་ནི་ཡར་སོང་བ་ཅིན་ལོ་50དེ་ཅིག་འདི་30དང་50གི་སྦུག་ན་ལུས་ནི་མས་པ་ལགས། ཨ་ནེམ་ཅིག་གི་སྦུག་ན་འདི་ཨ་ནི་ཤིང་འདི་གིས་གནམ་མེད་ས་མེད་འགྱུར་བ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་ལས་འགྱུར་བ་ཡར་སོང་བ་ཅིན་དེ་ལས་དོ་རུང་ག་དེ་སྦེ་འབད་ནི་ཨིན་ན་ཨ་ནི་ཐབས་ལམ་ཚུ་བསྟན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་གཅིག་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་འགྱུར་བ་ལུ་ཕན་ཐོགས་ཤུགས་ཅིག་འདི་ཧ་ཟེ་ཤིང་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་ག་ཅི་འདི་ག་དེ་སྦེ་ཕནམ་སྨོ་ཟེར་བ་ཅིན་ང་བཅས་ཀྱིས་ད་ས་རུད་ཆུ་རུད་འདི་ཚུ་ཆེ་ས་ལས་ཕར་ཨ་ནི་ཤིང་བཙུགས། དེ་ལས་ནཱ་ང་བཅས་ཀྱིས་བ་ཡོ་ཅར་ལོ་ཨ་ནི་བཟུམ་བཙུགས་ནི་ཨིན་ལགས། ད་ཨ་ནི་བཟུམ་སྦེ་ད་ང་བཅས་ཀྱིས་ནངས་པ་གནངས་ཚེ་གནམ་གཤིས་གནས་སྟངས་འདི་ཚུ་གི་ཨ་ནི་ལུ་ཕན་པ་འདི་གཅིག་འདི་ཨ་ནི་ཧ་ཟེ་ཤིང་གིས་གནམ་མེད་ས་མེད་ཕན་ཟེར་ཞུ་ནི་ལགས། ལགས། ལགས། གཅིག་འདི་ད་ང་བཅས་ར་རྒྱལ་ཁབ་ནང་ལུ་ཧ་ཟེ་ཤིང་གི་ལས་འགུལ་འགོ་བཙུགས་ཡི་ཟེར་བ་ཧ་ཟེ་འགྱོ་མིན་འདུག། ལཱ་འབད་མི་དགོ་པས་སྨོ་ལགས། ལཱ་འབད་མི་གི་གནས་ཚད་ཅིག་བལྟཝ་ད་རྫོང་ཁག་19ནང་ལུ་ཁྱབ་ཚད་འདི་ཚུ་ཨ་ནི་སྦེ་འདུག་ཟེར། དེ་ལས་གུང་པ་ལས་བྱེད་ཚུ་རུང་སྟོང་ཕྲག་སྦེ་བྱས་ཏེ་དེ་ནང་ལུ་སྤྲོ་བ་བསྐྱེད་མི་ཡོད་པའི་གི་ལོ་རྒྱུས་མས། དེ་བཟུམ་སྦེ་ཨེ་ཀར་ལས་བྱེད་ཚུ་འབད་བ་ཅིན་སྟོང་ཕྲག་སྟོང་ཕྲག་ལས་བྱེད་དེ་གིས་སྦེ་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་གོཝ་ཨིན་པས་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་མི་སེར་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་མི་སེར་གྱི་སྤྲོ་བ་བསྐྱེད་དགོ་ནི་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། མཐུན་རྐྱེན་དང་ཞབས་ཏོག་གི་རྒྱབ་སྐྱོར་རེ་ག་ཅི་ར་གནང་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་རྩ་རྫོང་ཁག་རེ་རེ་ནང་ལུ་ལོ་ལོ་ཅིག་ང་བཅས་ཀྱི་ལས་བྱེད་འགོ་དཔོན་རེ་རེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་གིས་ཨ་ཙི་ད་མ་འཛིན་ས་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་སྦེ་ང་བཅས་ཀྱི་ཨ་ནི་པཱརཊ་ཊའིམ་ཨེ་རི་ཡ་ཟེར་མི་ལ་ལུ་ཅིག་ལྕོགས་གྲུབ་ཡོད་མི་ཡོན་ཏན་ཡོད་མི་ཏེ་ཨ་ནི་ཚུ་ལུ་ང་བཅས་གོ་སྐབས་སྤྲོད་དོ་ཟེར་ཞུ་ནི་ལགས། ཨ་ཙི་ལས་ང་བཅས་ལུ་རྒྱབ་སྐྱོར་ཕུལ་ནི་གི་དོན་ལས་ང་བཅས་ཀྱི་ལས་མི་བཟུམ་སྦེ་ཁོང་ཨ་ནི་སྦེ་ཕུལ་དོ། ད་ང་བཅས་ཀྱིས་ག་ར་ཁྱབ་མི་ཚུགས་པས། ད་ང་བཅས་ཀྱི་ས་གོ་ཐེམ་ཐེ་ཁ་ལས་ལྷོད་མི་ཚུགས་པས་ཟེར་མནོ་སྟེ་ར་ང་བཅས་ཀྱིས་ཞབས་ཏོག་ཚུ་ཕུལ་ཏེ་ཡོད་ཟེར་ནི་ལགས། ཞབས་ཏོག་འདི་ག་ཅི་ར་ཕུལ་ཏེ་ཡོད་ཟེར་བ་ཅིན་ད་ཨིན་སེན་ཊིབ་ཟེར་10% པོརོ་ཕིཊ་ཤེར་ནང་བཙུགས་ཏེ་ཡོད་ལགས། ད་བརྒྱ་ཆ་10ད་གོང་ཚད་ཀྱི་བགོ་བཤའ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཨ་ནི་བཟུམ་སྦེ་བཙུགས་དགོ་མི་གཙོ་བོ་ར་ད་མི་སེར་གྱི་སེམས་ཤུགས་འདི་ཡར་བསྐྱེད་བཅུག་སྦེ་ཏེ་ཕྱག་ལཱ་འདི་ལེགས་ཤོམ་འབད་བཅུག་ནི་དེ་ལས་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ག་ཏེ་ཡང་ཐེམ་ཐེ་ཁ་ལས་ང་བཅས་ལྷོད་མི་ཚུགས་པས་ལགས། ཏེ་མངམ་ར་ང་བཅས་ཀྱིས་ཕར་མི་སེར་ལུ་གོང་ཚད་འདི་ཚུ་ཡང་ལེགས་ཤོམ་སྦེ་བྱིན། ད་ཨ་ནི་ཚུ་འབད་བ་ཅིན་ད་ཁོ་ར་གིས་མངམ་ར་མི་སེར་ཁོ་ར་གིས་ར་ཕྱག་ལཱ་མཛད་ནི་མེན་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ལྟ་རྟོག་འདི་ཚུ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཞབས་ཏོག་ཟེརཝ་ད་ལུ་མི་སེར་ལུ་དགོཔ་ཏན་ཏན་ཅིག་དེ་གི་ནང་དོན་འདི་ལས་ལཱ་འབད་མི་ཚུ་ལུ་དགོཔ་ཏན་ཏན་ཅིག་འདི་ཤིང་བདག་འཛིན་འབད་ཐངས་དགོ་པས། ཐོན་ཤུགས་བཏོན་དགོ་པས། ཐོན་ཤུགས་བཏོན་དགོ་ལཱ་འབད་ཐངས་ལས་འགོ་བཙུགས་ཏེ་གིས་སྦེ་སྦྱོང་བརྡར་བྱིན་ནི་གོ་བརྡ་སྤྲོད་དགོཔ་ཚུ་ཁག་ཆེ། སྦྱོང་བརྡར་དང་གོ་བརྡ་གི་ལས་རིམ་རེ་འགོ་འདྲེན་འཐབ་སྦེ་མཛད་ནི་ཡོད་ག་ལགས། ལགས་སོ་ལགས། ད་ཡོད་ལགས། ང་བཅས་ཀྱིས་ཨ་ནི་འདི་ཚུ་འདི་ཤིང་ཆུང་ཀུ་གི་སྒང་ལས་ར་བཙུགསཔ་ད་ལུ་ག་དེ་སྦེ་བཙུགས་ནི་ཨིན་ན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཊེཀ་ནི་ཀཱལ་སཔོརཊ་ཟེར། ད་ཨ་ནི་དེ་ལས་ཤིང་ཨ་ཙི་བཙུགས་ཞིནམ་ལས་ག་དེ་སྦེ་བཙུགས་ཐངས་འདི་ཚུ་བསྟན་ཚར་བའི་ཤུལ་ལུ་སྦྱོང་བརྡར་འདི་ཚུ་བསྟན་ཚར་བའི་ཤུལ་ལས་དེ་ལས་ཤིང་སྦོམ་འགྱོཝ་ད་ལུ་ནད་གཞི་འདི་ཚུ་ག་དེ་སྦེ་ཕོག་དོ་ག་མི་ཕོག་དོ་ག། ནད་གཞི་ཕོག་པ་ཅིན་ནད་གཞི་ག་ཅི་ལས་བརྟེན་ཏེ་ཕོག་དོ་ཨིན་ན་ཨ་ནི་འདི་ཚུ། དེ་ལས་སྨན་འབད་བ་ཅིན་སྨན་ག་བཟུམ་བླུག་ནི་ཨིན་ན་ཨ་ནི་ཚུ་ང་བཅས་ཀྱིས་ག་ར་ཕུལ་དོ་ཟེར་ཞུ་ནི་ལགས། དེ་ལས་ཨ་ནི་གི་ཐོག་ཁར་ཤིང་སྦོམ་འགྱོ། དེ་ལས་ནངས་པ་གནངས་ཚེ་ང་བཅས་ཀྱིས་ཀ་ལམ་རྐྱབ་ནི་སྦེ་ལགས། པུ་རུ་ནིང་འདི་ཚུ་ལགས། ད་ཨ་ནི་པུ་རུ་ནིང་འདི་ཚུ་ག་དེ་སྦེ་འབད་ནི་ཨིན་ན། ད་ཨ་ནི་ཚུ་ག་ར་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་ཊེཀ་ནི་ཀཱལ་སཔོརཊ་ལགས། སྦྱོང་བརྡར་འདི་ཚུ་ང་བཅས་ཀྱིས་འབད་དོ་ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་བཅར་སྦེ་ར་ང་བཅས་ཀྱིས་ཨ་ནི་ཕུལ་དོ་ཟེར་ཞུ་ནི་ལགས་ང་བཅས་ཀྱིས། དེ་ལས་ཨ་ཙི་ཡར་སྦོམ་ར་འགྱོ་ཞིནམ་ལས་དེ་ལས་ད་ལྟོ་ང་བཅས་ཀྱིས་འབད་བ་ཅིན་ད་གརབ་ཊིང་སྨོ་ལགས། གརབ་ཊིང་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་ཞབས་ཏོག་འདི་ད་ལྟོ་ང་བཅས་ཕུལ་དོ། ཨིན་རུང་ཁོ་ར་མི་སེར་ཚུ་ཡང་ང་བཅས་ཀྱིས་མཐུན་འགྱུར་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་གི་སྦྱོང་བརྡར་འདི་ཚུ། དེ་ལས་ནངས་པ་གནངས་ཚེ་རྡོག་མ་བཏབ་ད་ལུ་རྡོག་མ་ག་དེ་སྦེ་བསྡུ་ལེན་མ་འབད་བའི་ཧེ་མ་ཤིང་འདི་ཚུ་ག་དེ་སྦེ་བསལ་ནི་ཨིན་ན། དེ་ལས་རྡོག་མ་བསྡུ་ལེན་འབདཝ་ད་ལུ་བསྡུ་ལེན་ག་དེ་སྦེ་འབད་ནི་ཨིན་ན། དེ་ལས་བསྡུ་ལེན་འབད་ཚར་ཞིནམ་ལས་ག་དེ་སྦེ་སྐམ་ནི་ཨིན་ན། སྐམ་ཞིནམ་ལས་ག་ཏེ་བཞག་སྦེ་དེ་ལས་ང་བཅས་ཀྱིས་ཨ་ནཱ་ཚུན་ཚོད་ཀྱི་སྦུག་ན་འདི་ཏེ་ང་བཅས་ཀྱིས་ ད་ལྟོ་ཁོང་ལུ་སྦྱོང་བརྡར་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ཊེཀ་ནི་ཀལ་ས་པོརཊ་འདི་ཚུ་ལགས། ད་སྦྱོང་བརྡར་བྱིན་ཐབས་ཤེས་གནས་སྐབས་བཏོན་ཏེ་གི་སྦེ་མི་སེར་ལུ་རྒྱབ་སྐྱོར་ཕུལ་དོ་འོང་ནི་མས། དེ་འབདཝ་ད་མི་སེར་གྱི་ཁ་ཐུག་ལས་སྦྱོང་བརྡར་ཕུལ་མི་དང་འཁྲིལ་ཏེ་གི་སྦེ་ལག་ལེན་འཐབ་དགོ་ནི་མས་པ་ལགས། ཐོན་ཤུགས་ལེགས་ཤོམ་ཐོན་དགོ། བདག་འཛིན་ལེགས་ཤོམ་འབད་དགོ་པས། འཛིན་སྐྱོང་ལེགས་ཤོམ་འཐབ་དགོ་པས། དེ་ཚུ་འབད་དགོ་པ་ཅིན་མི་སེར་གྱི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་བསྐྱེདཔ་མས་ག་ཟེར། སྦྱོང་བརྡར་གནང་མི་དང་འཁྲིལ་ཏེ་གི་སྦེ་མི་སེར་གྱིས་ལག་ལེན་ཅིག་ག་དེ་སྦེ་འཐབ་མས་ག་ཟེར་མི་ཅིག་ལགས། ལགས་སོ་ལགས། གཙོ་བོ་ར་ང་བཅས་ད་མི་སེར་གྱི་ཕྱག་ལཱ་མཛདཔ་ད་ལུ་གཙོ་བོ་ར་ང་བཅས་མས་པ་ལགས། ད་དཔེར་ན་འབད་བ་ཅིན་ང་བཅས་ལྟ་རྟོགཔ་ལས་བྱེདཔ་འགོ་དཔོན་འདི་ཚུ་གིས་ཕྱག་ལཱ་མཛད་ཐངས་ལུ་རག་ལས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་ཨ་ནི་སྦེ་འབད་དགོ་པས་ཟེར་ང་བཅས་ཀྱིས་ར་ལེགས་ཤོམ་སྦེ་བསྟན་བྱིན་པ་ཅིན་ང་བཅས་མི་སེར་གྱིས་མ་འབདཝ་ད་མ་རྐྱབ་སྟེ་མིན་འདུག་ཟེར་ཞུ་ནི་ལགས། ག་ར་གིས་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། དེ་ལས་ལ་ལུ་རེ་རེ་གཉིས་གཉིས་ཀྱིས་ཁོ་ར་དཔེར་ན་འབད་བ་ཅིན་ད་མི་རློབས་མིན་འདུག་སྨོ་ལགས། ཏེ་ཁྱིམ་ནང་ལས་ཕར་མི་མིན་འདུག། ཏེ་ཁོ་ར་ལཱ་གིས་མ་ཁོམ་འབད་མི་ཚུ་ནང་ཨ་ནི་ཚུ་ལུ་གདོང་ལེན་ཨ་ཙི་བྱུངམ་མས་ཟེར་ཞུ་ནི་ལགས། གཞན་འདི་ཚུ་ནང་ཏེ་ང་བཅས་གནམ་མེད་ས་མེད་གདོང་ལེན་ཅིག་བྱེད་མ་འོང་ལགས། ག་ཅི་སྨོ་ཟེར་ཁོ་ར་མི་སེར་གྱིས་འབད་ར་ཁོ་ར་གིས་ད་ཨ་ནི་ཤིང་འདི་གིས་ཏེ་ལེགས་ཤོམ་འགྱོ་ནི་མས་ཟེར་མི་ཁོ་ར་གིས་མཁྱེན་ཞིནམ་ལས་བརྟེན་ཏེ་གིས་ད་ཁོ་ར་གིས་ཕྱག་ལཱ་འདི་མ་བཏུབ་བཏུབ་སྦེ་ར་མཛད་དེ་ཟེར་ཞུ་ནི་ལགས། ད་གདོང་ལེན་གཙོ་བོ་ར་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ད་ཕར་ས་གོ་ནང་མི་མེད་མི་དང་གཉིས་པ་ལཱ་གིས་མ་ཁོམ་མི་ཨ་ནཱ་ལུ་ཨ་ཙི་ཅིག་ད་ཁོང་གིས་ང་བཅས་ལུ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། ཁོང་ཚུ་གིས་ཨ་ནི་ཙམ་ཅིག་ར་ཨིན་ལགས། ཧེ་མ་འབད་བ་ཅིན་ཧ་ཟི་ཤིང་གི་ཏེ་གནམ་མེད་ས་མེད་བྱ་འདི་གིས་འབད་རུང་རྡོག་མ་ཅིག་ཆེམ་ཅིག་མེད་ད་པས་ཟེར་ཐོན་ཤུགས་འདི་མནོ་དོ་བཟུམ་སྦེ་མ་ཐོན་པའི་གི་ལོ་རྒྱུས་འདུག་ལགས། ཨ་ནི་ད་རེས་འབད་བ་ཅིན་ཐོན་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ཐོན་དོ་ག་ཟེར་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཕོ་ཤིང་དང་མོ་ཤིང་གི་ཨ་ཙི་སླ་མ་ཁེལཝ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཨ་ནི་གཉིས་ཀྱིས་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་ཡི་ལགས། ད་ཨ་ནི་འབད་ནི་འདི་གིས་རྡོག་མ་རེ་རེ་གཉིས་ལས་བཏབ་མ་གཏོགས་གནམ་མེད་ས་མེད་རྒྱ་ཆེ་སྦེ་བཏབ་མ་ཚུགས་ཟེར་ཞུ་ནི་ལགས། ད་ལྟོ་གི་འདི་ནང་ལྷོདཔ་ད་ལུ་ད་དུས་ཅི་གནམ་ལོ་2022ལས་འགོ་བཙུགས་སྦེ་ང་བཅས་ཀྱིས་ལས་རིམ་འདི་ཚུ་གསརཔ་འགོ་བཙུགས་ཞིནམ་ལས་ད་རྡོག་མ་འདི་ཚུ་ཡང་ཨ་ཙི་ཧེ་མ་ལས་ཕྱདཔ་ད་ལུ་འབོར་ཆེ་ཏོག་ཏོ་སྦེ་ར་བཏབ་ཡི་ཟེར་ཞུ་ནི་ལགས། ཏེ་གནམ་ལོ་2022ནང་ཡང་ང་བཅས་བསྡུ་ལེན་འབད་ཡི། 23ནང་འབད་ཡི། ད་ལྟོ་24ནང་འབད་ཡི་ཟེར་ཞུ་ནི་ལགས། ད་24ནང་ད་ལྟོ་བསྡུ་ལེན་འབད་བའི་བསྒང་ཡོད་པས་ལགས། ད་ཨ་ནི་འབདཝ་ད་ཧེ་མ་ལས་ཕྱདཔ་ད་དུས་ཅི་འདི་ང་བཅས་ཀྱིས་ད་མེ་ཊིག་ཊོན་འབད་བ་ཅིན་30དེ་ཅིག་ཨ་ནེམ་ཅིག་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་རེ་བ་བསྐྱེདཔ་ད་ལུ་ད་མེ་ཊིག་ཊོན་30འདི་ད་ད་ལྟོ་བསྡུ་ལེན་འབད་ཡི་འབད་འགྱོཝ་ད་ཨ་ཙི་ཅིག་མི་ཐོན་དོ་འོང་ལགས། ཨིན་རུང་ར་ང་བཅས་ཀྱིས་དམིགས་གཏད་འདི་ཨ་ནེམ་ཅིག་བསྐྱེད་དེ་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་སྟབས་མ་བདེཝ་ཅིག་ཐོན་ཤུགས་ཐོན་ཚརཝ་ད་ལུ་ཚོང་ལམ་ལེགས་ཤོམ་མེད་པའི་གི་སྟབས་མ་བདེཝ་ཨིན་ཟེར། གངས་རི་ཧ་ཟེ་ལས་འགུལ་གྱིས་འབད་བ་ཅིན་མང་ཤོས་ཅིག་ཕྱིར་ཚོང་འཐབ་པའི་གི་ལོ་རྒྱུས་གོ་ཡི་ལགས། ཕྱིར་ཚོང་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་བཟོ་སྦྱོར་འབད་བའི་ཤུལ་ཏེ་ནང་འཁོད་ནང་ར་བཟོ་ཚུགས་པའི་གི་འོས་འབབ་ཅིག་ཚོང་ལམ་ཅིག་ག་དེ་སྦེ་གཟིགས་དོ་ཟེར། ལགས་སོ་ལགས། ད་ང་བཅས་ཀྱི་ད་ནང་འཁོད་ཀྱི་ཚོང་ལམ་འདི་ཚུ་ཡང་ནང་འཁོད་ནང་ར་ཚོང་ལམ་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་རྫས་སྦྱོར་ཅིག་ང་བཅས་ཀྱི་འབྲུག་ནང་ར་ལུས་སོང་པ་ཅིན་ལེགས་ཤོམ་འདུག་པ་ལགས། ཏེ་ཕྱི་ཁར་མ་བཏང་པར། ཏེ་ད་ལྟོ་ང་བཅས་ཀྱི་ནཱ་ཡི་ག་ཅོག་ལེཊ་དང་བྷུ་ཊཱན་གོ་ཝར་ཟེར་ཏེ་ཨ་ནི་གཉིས་ང་བཅས་ཀྱིས་ཨ་ནི་འབད་དེ་ཡོད་ཟེར་ཞུ་ནི་ལགས། འབྲུག་ནང་འཁོད་ནང་ར། ད་ཨ་ནི་འདི་ཚུ་གི་གུ་རམ་བཟོ་ནི་དེ་ལས་ང་བཅས་ཀྱི་མར་ཁུ་ཟེར་ནི་ཨ་ནི་ཚུ་ང་བཅས་ག་ར་ནཱ་འབྲུག་གི་ནང་འཁོད་ཀྱི་ནང་འབྲུག་གི་ནང་འཁོད་ནང་ཐོན་མི་གི་ད་རྫས་སྦྱོར་ཅིག་འབདཝ་ལས་ཏེ་འབྲུག་ནང་འཁོད་ནང་ར་འབད་ཚུགས་པ་ཅིན་ང་བཅས་ནཱ་ར་དཔའ་འཆམ་དོ་ཟེར་ཞུ་ནི་ལགས། ཏེ་ཨ་ནཱ་འབད་མ་ཚུགས་མི་འདི་ཚུ་ང་བཅས་ད་ལྟོ་མར་ཨོསི་ཊེ་ལི་ཡ་མར་བཏངམ་ལགས། ད་ཨ་ནི་འབད་འབད་ཏེ་ང་བཅས་ནཱ་འབྲུག་གི་ནང་འཁོད་ནང་ར་འབད་ཚུགས་པ་ཅིན་ཏེ་མི་སེར་ལུ་གོ་སྐབས་ཏེ་ལཱ་གཡོག་གི་གོ་སྐབས་ད་དང་པ་ར་ང་བཅས་ཀྱིས་འགོ་འདྲེན་འཐབ་མི་དཔེར་ན་འབད་བ་ཅིན་སྦྱིན་བདག་འདི་ཚུ་ལུ་གོ་སྐབས་ཨིན་མས་པ་ལགས། ཏེ་སྦྱིན་བདག་ཚུ་གི་འོག་ལས་དོ་རུང་ལཱ་འབད་མི་ཚུ་ལུ་གོ་སྐབས་ལགས། ད་ག་ར་ང་བཅས་མི་འབྲུག་གི་མི་སེར་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་ཐུགས་བསམ་བཞེས་ཏེ་རུང་ནཱ་ག་ར་ང་བཅས་འབྲུག་ནང་འབད་ཚུགསཔ་ཅིག་འབྲུག་ནང་ར་འབད་དོ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ཚོང་འབྲེལ་འཐབ་དོ་ཟེརཝ་ད་རྒྱལ་ཁབ་ག་དེམ་ཅིག་ཡོད་ལགས། ད་ལྟོ་ང་བཅས་ཀྱི་ཤོརཊ་ཊརམ་ཟེར་སྨོ་ལགས། ཤོརཊ་ཊརམ་སེལ་འདི་ང་བཅས་ཨོསི་ཊེ་ལི་ཡ་སྨོ་ལགས། དེ་ལས་ལོང་ཊརམ་ནང་འདི་ང་བཅས་ཡུ་རོབ། དེ་ལས་ཨིན་ཌི་ཡ། དེ་ལས་མར་སིང་ག་པུར་ཨ་ནི་ཚུ་བལྟ་སྟེ་ཟེར་ཞུ་ནི་ལགས། ང་བཅས་ཀྱིས། ང་བཅས་རྒྱལ་ཁབ་ནང་ལུ་གཅིག་འདི་ང་བཅས་ར་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་དེ་ལས་བརྟེན་པའི་གི་སྐྱེ་ལྡན་རིགས་ནང་རི་དྭགས་སེམས་ཅན་ལེ་ཤ་ཡོད་སྨོ་ལགས། ལོགས་གཅིག་ཁ་ལས་ཡོད་མི་གིས་ཕནམ་མས། ལོགས་གཅིག་ཁ་ལས་དེ་ཚུ་ལས་བརྟེན་པའི་གི་གནོད་པ་ཅིག་འབྱུང་དོ་པ་ལགས། ཨ་ནི་ཅོག་ར་འཐདཔ་སྦེ་ཧ་ཟི་ཤིང་ལུ་འབད་རུང་རི་དྭགས་སེམས་ཅན་གྱི་གནོད་པ་རེ་ག་དེ་སྦེ་འབྱུང་དོ་ག་ཟེར། གནོད་པ་འབྱུངམ་འདྲཝ་ཅིག་འབད་བ་ཅིན་ཉེན་སྲུང་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་ཧ་ཟི་ཤིང་གི་ཐད་ཁར་ལྷོདཔ་ད་ལུ་ད་ལྟོ་ཆུང་ཀུ་ནང་འདི་གནོད་སྐྱོན་རྐྱབ་དོ་ཟེར་ཞུ་ནི་ལགས། རི་དྭགས་སེམས་ཅན་དང་དཔེར་ན་འབད་བ་ཅིན་ཀ་ཤ་འདྲཝ་འདི་ང་བཅས་ཀྱི་སྒོ་ནོར་གྱི་སེམས་ཅན་ཨ་ནི་ཚུ་གནམ་མེད་ས་མེད་གནོད་པ་ཡོད་ལགས། ཏེ་ཨ་ནི་གི་སྲུང་སྐྱོབ་འབད་ནི་གི་དོན་ལས་ད་ལྟོ་ང་བཅས་ཀྱིས་ཨིན་སེན་ཊིབ་ཟེར་ཞབས་ཏོག་ཕུལ་དོ་ལགས་ཁོང་ལུ། ད་ཞབས་ཏོག་འདི་ག་ཅི་ཕུལ་དོ་ཟེར་བ་ཅིན་རིན་མེད་སྟོང་པ་སྦེ་ང་བཅས་ཀྱི་ཨེ་གྲོ་ནེཊ་སྨོ་ལགས། སི་རེ་འདི་ཚུ། ཏེ་ཨ་ནི་འདི་ཚུ་ཤིང་རེ་རེ་ནང་མི་ཊར་གཉིས་གཉིས་ཤིང་ཚུགསཔ་ཅིག་ར་ཤིང་རེ་རེ་ནང་མི་ཊར་གཉིས་གཉིས་སྦེ་ཨ་ནི་སྦེ་ད་ལྟོ་གསརཔ་བཟོ་མི་འདི་ཚུ་གིས་ག་ར་གིས་མཁྱེན། ཏེ་ཁོང་ག་ར་གི་ཕྱག་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ཨ་ནི་བཟུམ་སྦེ་ད་སེམས་ཅན་གྱི་ཁ་ལས་མགྱོགས་པ་མགྱོགས་པ་ཕོ་རྒྱག་བཅུག་ནི་གི་དོན་ལས་ལགས། ཏེ་ས་ཆ་ཨ་ནི་ཁོ་ཕོ་རྒྱག་ཞིནམ་ལས་ཏེ་ཁོ་རིམས་ཐོན་ཞིནམ་ལས་ཏེ་ད་ཨ་ནི་སེམས་ཅན་ད་ཤཝ་ལོ་ང་བཅས་ནོར་འདི་ཚུ་གི་བཟའ་ནི་གི་ཨ་ནི་འདི་ཚུ་ཏེ་ག་ནི་ཡང་མིན་འདུག་པ་ལགས། ད་རྡོག་མ་གུ་ལྷོདཔ་ད་ང་བཅས་ཀྱིས་ད་ལྟོ་ཚུན་ཚོད་གནམ་མེད་ས་མེད་དཀའ་ངལ་བྱུང་སྟེ་མ་འོང་། ད་བྱུང་རུང་བྱུང་སྟེ་ཡོད་རུང་ཟེར་ང་བཅས་ཨ་ནི་ཤིང་སྐྱེ་རྟ་ཟེར་ང་བཅས་ཨ་ནི་ཅིག་འདུག་པ་ལགས། ཅིག་ཤིང་སྐྱེ་རྟ་གི་ཅིག་དེ་ལས་ཅིག་འདི་ཨ་ནི་བྱ་རེ་རེ་གཉིས་ཀྱི་བྱ་འདི་ཚུ་གིས་ཨ་ནི་ཕར་རྐྱབ་དོ་ལགས། ད་ཨ་ནི་འདི་ཚུ་གིས་འདི་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ཐབས་ཤེས་བཏོན་ཏེ་ར་ཡོད་ཟེར་ཞུ་ནི་ལགས། ཨ་ནི་ཚུ་ད་མི་སེར་ཚུ་ལུ་ཞབས་ཏོག་འབད་ནི་གི་དོན་ལས་ལགས། བྱ་གི་རིགས་འབད་རུང་འདྲ་རི་དྭགས་སེམས་ཅན་གྱི་གནོད་པ་འབད་རུང་འདྲ་ང་བཅས་ར་གིས་ཐབས་ཤེས་བཏོན་ཚུགས་པས། ང་བཅས་ཀྱིས་ལོ་རྒྱུས་རེ་གོ་འབད་བ་ཅིན་ལ་ལུ་མི་གིས་ལགཔ་དུམ་གྲ་རེ་གཙང་ས་མ་ཆགས་པར་ཨའུ་རེ་བརྐུ་སྦེ་སྦེ་དུམ་གྲ་རེ་ཨའུ་ལུ་ཤོར་ཡོད་ཀྱི་ལོ་རྒྱུས་རེ་གོ་ཡི་ལགས། ཤར་ཕྱོགས་རྫོང་ཁག་ཚུ་ནང་ལས་ཕར། དེ་ཚུ་མི་སེར་ལུ་གོ་བརྡ་སྤྲོད་དགོ་ཡོད་པ་ལགས། གོ་བརྡ་གི་དེ་ཚུ་ཉེན་སྲུང་གི་ཐབས་ཤེས་ཅིག་འདི་གོ་བརྡ་ར་སྤྲོད་དགོ་པས་ཟེར་མི་གི་སེམས་འདི་འཇུག་དགོ་ཡོད་པ་ལགས། ཨ་ནི་ཅིག་ག་དེ་སྦེ་འབད་དོ་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ར་མ་པ་ཤིང་གསརཔ་ཨིན་མས་པ་ལགས། ང་བཅས་འབྲུག་གི་ཁམས་ནང་ཧེ་མ་ལས་སྨོ་ལགས། ད་ལྟོ་རྡོག་མ་སྟག་ཐར་གྱི་སྒོ་འབད་རུང་ར་གསརཔ་མས། དེ་ལས་མི་འདི་ཚུ་གིས་ཨ་ནི་ལོ་ཐོག་གསརཔ་འབདཝ་ད་ལུ་བཟའ་དགོ་མནོ་དོ་ཨིན་མས་པ་ལགས་ག་ར། ད་ཨ་ནི་སྦེ་ཤེས་དགོ་མནོ་ནི་དེ་གིས་ཏེ་རེ་རེ་གཉིས་གཉིས་ད་ལྟོ་འགོ་དང་པ་རྡོག་མ་འགོ་དང་པ་ཐོནམ་ད་ལུ་ཨ་ཙི་རེ་རེ་གཉིས་གཉིས་ཨ་ནི་འབད་དོ་མས། ཏེ་ཤུལ་ལས་ཤུལ་ལས་འབདཝ་ད་འདི་གནམ་མེད་ས་མེད་མི་ཐོན་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་ཨ་ནི་ད་ལྟོ་ཤིང་གསརཔ་སྦེ་ཏེ་ག་དེ་སྦེ་འདྲོག་འདུག་ག་སྨོ་ལགས་དང་པ་ར། དེ་ལས་ཁོང་གནམ་མེད་ས་མེད་ག་ར་ར་སྤྲོ་བ་སྐྱེ་ནི་གི་དོན་ལས་ཁོང་ཨ་ནི་ཅིག་བཙུགས་བལྟ་བ་ཅིན་ག་བཟུམ་ཅིག་འདུག་ག་ཟེར་འདྲོག་ག་བཟུམ་འདུག་ག་ཟེར་ཨ་ནི་བཟུམ་ཅིག་གི་མནོ་བསམ་ཅིག་བཏང་དོ་མས་ལ་ལུ་ཅིག་གིས། ཏེ་ནངས་པ་གནངས་ཚེ་ཏེ་ཁོ་ཨ་ནི་ཤིང་ག་ར་ལུ་ཨ་ནི་ད་ལྟོ་རྡོག་མ་རེ་རེ་གཉིས་བཏབ་ད་ལུ་ཨ་ནི་འགྱོཝ་མས། ཏེ་ནངས་པ་གནངས་ཚེ་རྡོག་མ་མངམ་བཏབ། ཨ་ནི་འབད་བའི་སྒང་ལས་ཏེ་གནམ་མེད་ས་མེད་ཁོང་གིས་ཨ་ནི་བཟུམ་ཅིག་གི་མི་འོང་ཟེར་ཞུ་ནི་ལགས། ཏེ་ཁོ་ར་ཏེ་ག་དེམ་ཅིག་སྦེ་ཨ་ནི་སྦེ་རྡོག་མ་འདི་བཏོག་ད་དེ་ལས་བཟའ་ད་སྦེ་ཞིམ་ཏོག་ཏོ་ཡོད་པ་ཅིན་ད་ཁོ་ར་ང་བཅས་ཀྱིས་ད་ལྟོ་གོ་བརྡ་སྤྲོད་དེ་ར་ཡོད་ལགས། ཏེ་ག་དེམ་ཅིག་སྦེ་ཁྱེད་ར་བཙུགས་ནི་གི་དང་འདོད་ར་ཡོད་འབད་བ་ཅིན་འདི་ཏེ་འབྲེལ་བ་ང་བཅས་ཅིག་འཐབ་གནང་ཟེར། ཏེ་ང་བཅས་ཀྱིས་ཤིང་གི་ལྕམ་འདི་ཚུ་རིན་མེད་སྟོང་སྦེ་ཕུལ་ནི་ཟེར། དེ་ལས་དེ་གི་ཐོག་ཁར་ཨིན་སེན་ཊིབ་ཟེར་ང་བཅས་ཀྱིས་ད་ལྟོ་སེམས་ཤུགས་ཀྱི་མཐུན་རྐྱེན། ལགས་སོ་ལགས། ཁོ་ར་ཚུ་ད་ཨ་ནི་བཙུགསཔ་ད་ལུ་དཀའ་ངལ་ཐོན་པ་ཅིན་འདི་སེམས་ཅན་འདི་ཚུ་མི་བཟའ་ནི་ལས་དེ་ལས་ཨ་ནི་བཟུམ་ཅིག་གི་སེམས་ཤུགས་ཀྱི་མཐུན་རྐྱེན་འདི་ཚུ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ང་བཅས་ཨ་ནི་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ལགས། གཅིག་འདི་ད་གོ་སྐབས་ལས་བཅོས་སོང་པ་ཅིན་ད་འདི་རྒྱ་སྐྱེད་འབད་དགོ་པས་སྨོ་ལགས། རྒྱ་སྐྱེད་འབད་འབད་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་ལཱ་གཡོག་གི་སྟབས་མ་བདེཝ་འདི་ཨིན་ཟེར། ན་གཞོན་འདི་ཚུ་གིས་ཨ་ནི་ལུ་སྤྲོ་བ་བསྐྱེད་དེ་གིས་སྦེ་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་རེ་བཟོ་ཚུགས་པའི་གི་ས་གོ་རེ་ག་དེ་སྦེ་གཟིགསཔ་མས་ག། དེ་གི་འོས་འབབ་རེ་ག་དེ་སྦེ་ཡོད་ཟེར། ལགས་སོ། ད་ཨ་ནི་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ཤུལ་ལས་མ་འོངས་པ་གི་ང་བཅས་བུ་གཞི་ཚུ་ལུ་མ་འོངས་པ་བུ་གཞི་ལས་བུ་གཞི་སྦེ་ཕར་ལས་བུ་གཞི་འདི་གིས་ར་གནམ་མེད་ས་མེད་འོང་འབབ། ད་ལཱ་གཞན་མ་དགོ་འབད་མ་དགོ་པར་ང་བཅས་ཀྱིས་ཨ་ནི་འདི་གི་ཐོན་སྐྱེད་ལས་བརྟེན་ཏེ་ར་ང་བཅས་ཀྱིས་མི་སེར་ཅིག་སྐྱོང་ཚུགས་ནི་གི་འོས་འབབ་སྦོམ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དང་པ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དང་པ་ར་ང་བཅས་ལས་འགུལ་འདི་གིས་འབྲུག་རྒྱལ་ཁབ་རྫོང་ཁག་19ནང་ལྷོད་དེ་ཡོད་ལགས། ད་ལྟོ་ད་རྫོང་ཁག་19ནང་ལས་ཕར་ད་ཤིང་ག་ཏེ་ཐེམ་ཐེ་ཁ་ལས་བཙུགས་པ་ཅིན་ང་བཅས་ཀྱི་ལས་བྱེདཔ་འདི་ཚུ་མངམ་སྦེ་དགོ་ལགས། ད་ནཱ་ལུ་ཧ་ལམ་འཛུལ་འོང་ལགས། པ་ལྷོདཔ་ད་ལུ་ད་དང་པ་ར་ང་བཅས་ཀམ་པ་ནི་འདི་གིས་ལས་བྱེདཔ་འདི་ཚུ་བཙུགས་ནི་ལས་དེ་ལས་ག་རི་འདི་ཚུ་ཨ་ནི་ཕར་ཚུར་ཚོང་སྦྱོར་འཐབ་ད་ལུ་ག་ར་ག་རི་འདི་ཚུ་ང་བཅས་ཨ་ནི་ལས་བཙུགས་དགོ་ལགས། སྣུམ་འཁོར་འདི་ཚུ་ཨ་ནི་ལས་བཙུགས་འབདཝ་ད་ལུ་དཔེར་ན་འབད་བ་ཅིན་ད་ང་བཅས་ནངས་པ་གནངས་ཚེ་རྡོག་མ་བཏོག་རྡོག་མ་འབོར་ཆེ་ཏོག་ཏོ་འོང་པ་ཅིན་ང་བཅས་ཀྱི་ལས་འགུལ་གྱིས་དྲི་སེམས་ཅིག་གིས་ད་མི་ཟིན་ལགས། ད་ཨ་ནཱ་ལུ་ད་ཨིན་ཌའི་རེཀཊ་ཌའི་རེཀཊ་ལི་ང་བཅས་ཀྱི་མི་རླངས་པ་ལེ་ཤ་འདི་ལུ་ང་བཅས་ཀྱིས་ལཱ་གཡོག་སྤྲོད་དེ་ཟེར་ད་ལགས། དཔེར་ན་འབད་བ་ཅིན་འདི་ཟ་ཁང་ལས་ཕར་སྨོ་ལགས། ང་བཅས་ཀྱི་མི་མངམ་སྦེ་འོངམ་ད་ར་ཟ་ཁང་འདི་ཚུ་ཕན་ཐོགས་ཏེ་འོང་ལགས། དེ་ལས་ཁྱིམ་ནང་སྡོད་མི་འདི་ཚུ་ཕན་ཐོགས་ཏེ་འོང་ལགས། ཨ་ནི་འབདཝ་ད་ཨིན་ཌའི་རེཀཊ་ཌའི་རེཀཊ་ལི་ག་ར་ང་བཅས་འབྲུག་རྒྱལ་ཁབ་ཅིག་ནང་ལུ་གནམ་མེད་ས་མེད་འོང་འབབ་སྦོམ་སྦེ་ར་འོང་ནི་གི་གོ་སྐབས་བྱོན་མས་ཟེར་ཞུ་ནི་ལགས། དེ་ལས་གཉིས་པ་ལྷོདཔ་ད་ང་བཅས་ཤིང་བཙུགས་ཏེ་ཤིང་གི་རྡོག་མ་ལས་བརྟེན་ཏེ་སྦེ་ད་ཨ་ནི་ཤིང་འདི་ལོ་གཅིག་དང་གཉིས་ཀྱི་དོན་ལས་མེན་པས་ལགས། ལོ་ལས་ལོ་བརྒྱུད་སྦེ་དེ་སྦེ་ལོ་80 70སྦེ་ཨ་ནི་སྦེ་སྡོད་མི་ཤིང་ཅིག་མས། ཏེ་ཨ་ནི་འབདཝ་ད་ལུ་ནངས་པ་གནངས་ཚེ་ད་ང་བཅས་ཀྱིས་མནོ་བསམ་ལེགས་ཤོམ་བཏང་ད་པ་ཅིན་ང་བཅས་ཀྱིས་ཤིང་ཅིག་བཙུགས་བཞག་པ་ཅིན་ད་ལྟོ་ནཱ་ད་ཤིང་བཙུགས་བཞག་སྟེ་ང་བཅས་ཀྱིས་ནངས་པ་གནངས་ཚེ་ང་བཅས་ར་འདི་མི་སྡེ་སྨོ་ལགས། ང་བཅས་ཀྱི་ཨ་ལོ་འདི་གིས་ཨ་ལོ་ལུ་ཕན་ཐོགས་ཏེ་ནི་མས་པ་ལགས། ཏེ་ང་ལཱ་གཡོག་སོ་སོ་ནང་འགྱོ་དགོ་པས་ཟེར་འགྱོ་དགོཔ་མིན་འདུག་པ། ཏེ་ཁོ་ར་གིས་འབད་ཚུགས་པ་ཅིན་ཨ་ནཱ་ལས་ལྟོ་ཡི་ལྟོ་ཡི་བཟའ་དེ་ལས་བཙོང་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་ཤིང་ནང་ལས་བརྟེན་ཏེ་ར་ལཱ་གཡོག་འདི་ཁོ་མ་ཐོབ་ཐོབ་སྦེ་ར་ཡོད་ཟེར་ཞུ་ནི་ལགས། ད་ལས་འགུལ་རེ་རེ་གཉིས་གཉིས་ཀྱི་མིང་བཏོན་ཏེ་གིས་སྦེ་ཏེ་ང་མི་ཞུ་ལགས། ཚར་གཅིག་ལེགས་ཤོམ་འགྱོ་དོ་ཟེརཝ་ད་ག་ར་གིས་ཤུགས་ལང་སྟེ་གིས་སྦེ་འབད་མི་ཅིག་ཐོན་ནི། ཡོདཔ་ཅིག་ཁ་ལས་ འགྱོ་མི་བཏུབ་པས་མནོ་ཅིན་དེ་ལས་བཀོ་བཞག་མི་འདི་དེ་ར་ཐོན་ཏེ་ཡོད་ཟེར། ཨ་ནི་འབདཝ་ད་གངས་རི་ཧ་ཟེ་གི་ལས་འགུལ་འདི་ཨིན་པ་ཅིན་ནཱ་ལས་ཕར་ཡུན་བརྟན་སྦེ་བཞག་དགོ་པས་ཟེར། རྒྱལ་ཁབ་ལུ་ཕན་ཐོགས་མི་སེར་ལུ་ཕན་ཐོགས་སྦེ་ན་གཞོན་ལུ་གོ་སྐབས་ཡོདཔ་སྦེ་ནཱ་ལས་གསུང་གནངམ་ཨིན་པས་ཟེར། ཡུན་བརྟན་སྦེ་བཞག་དགོ་པ་ཅིན་ཡུན་བརྟན་སྦེ་བཞག་ནི་གི་ཐབས་ཤེས་གནས་སྐབས་དེ་ལས་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཀྱི་འཆར་གཞི་གི་རྒྱབ་སྐྱོར་ཚུ་ཡང་དགོ་པས། ང་བཅས་ཀྱིས་ཨ་ནི་སྦེ་མཐོངམ་མས་ཟེར། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཡུན་བརྟན་སྦེ་བཞག་དགོ་པ་ཅིན་གཙུག་སྡེ་ག་ར་མཉམ་འབྲེལ་གྱི་ཐོག་ལས་འབད་དགོཔ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཧེ་མ་འབད་བ་ཅིན་ཏེ་ང་བཅས་ཀམ་པ་ནི་གིས་ཡར་ལས་རོགས་རམ་འདི་ཚུ་གནམ་མེད་ས་མེད་ཨ་ནི་ཅིག་འབད་འབད་འབདཝ་ད་ལུ་ཏེ་མ་གནངམ་མེན་ལགས། གཞུང་གིས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཏེ་ད་རིས་འདི་ཨ་ནེམ་ཅིག་ནང་ལྷོད་རུང་ར་ཏེ་ང་བཅས་ཀྱིས་ཨ་ནེམ་ཅིག་ནང་དོག་དཀའ་སྡུག་ཕོག་སྡོདཔ་ད་རུང་ར་གཞུང་གིས་ཝའེ་ད་ཁྱེད་ཀྱིས་འདི་མི་བཏུབ་པས་ཟེར་གསུང་ནི་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཨ་ནི་འབད་བ་ཅིན་སྟབས་བདེ་བས་མེན་ན་ཟེར། ད་ཨ་ནི་སྦེ་འབད་བ་ཅིན་སྟབས་བདེ་བས་ཟེར། ཡར་ལས་སོ་ནམ་ལྷན་ཁག་གིས་མ་ཚད་ཏེ་ང་བཅས་ལྷན་ཁག་ག་ར་གིས་ར་རྒྱབ་སྐྱོར་འདི་འདུག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་ན་ད་ཨ་ནི་འདི་གིས་ད་ཁོ་ར་གིས་མཁྱེན་མས་པ་ལགས། ད་མ་འོངས་ཡུན་བརྟན་ལུ་ང་བཅས་ཀྱི་འོང་འབབ་ད་གནམ་མེད་ས་མེད་ཨ་ནི་གིས་ཐོན་ནི་མས་ཟེར། ཧ་ཟེ་ཤིང་འདི་གིས་ཏེ་ང་བཅས་ཀྱིས་ད་ལྟོ་ལེགས་ཤོམ་ཅིག་བཟོ་བཞག་པ་ཅིན་ང་བཅས་ཀྱི་བུ་གཞི་ལས་བུ་གཞི་སྦེ་ཕན་ནི་མས་ཟེར་མི་ཅིག་ཏེ་ཁོང་གིས་མཁྱེན་ཞིནམ་ལས་ད་ལྟོ་ད་ང་བཅས་ཀྱི་ཁ་ཐུག་ལས་འབད་རུང་ད་གཞུང་དང་ཨ་ནི་ཚུ་གིས་ད་གཞུང་མེན་མས་སྨོ་ལགས། ང་བཅས་མི་སེར་དང་ལས་ཁུངས་ག་ར་གིས་ཏེ་རྒྱབ་སྐྱོར་འདི་གནམ་མེད་ས་མེད་གནང་དགོཔ་འདི་ཁག་ཆེ་བཟུམ་སྦེ་ར་མཇལ་ཡི་ཟེར་ཞུ་ནི་ལགས་ང་གིས། ད་ག་ཅི་སྨོ་ཟེར་ང་བཅས་ཀྱིས་ད་ཁོང་གི་རྒྱབ་སྐྱོར་དང་ཨ་ནི་ཚུ་གནམ་མེད་ས་མེད་མ་གནངམ་འདྲཝ་འབད་བ་ཅིན་ཏེ་ང་བཅས་ཀྱི་ལཱ་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཏེ་ལཱ་ལེགས་ཤོམ་མ་འགྱོཝ་ད་ར་དེ་ལས་དོ་རུང་ད་ར་དཀའ་ངལ་རང་ནང་ཐོན་ནི་མས་པ། ད་རྒྱབ་སྐྱོར་ཟེརཝ་ད་ལུ་ནཱ་ལུ་ཁ་གསལ་རྐྱབ་ཞུ་ནི་གི་གོ་སྐབས་ཅིག་ཕུལ་གེ་ཟེར། གཞུང་ལས་རྒྱབ་སྐྱོར་ག་ཅི་བཟུམ་ཅིག་དེ་ལས་མི་སེར་སོ་ནམ་པ་ཚུ་ལས་རྒྱབ་སྐྱོར་ག་ཅི་བཟུམ་ཅིག་ཨ་ནི་ཅིག་ག་ཅི་རེ་ཅིག་བསྐྱེད་དོ་ག་ཟེར། ལགས་སོ་ལགས། ད་གཞུང་ལས་འདི་ད་ང་བཅས་ཀྱི་གནང་བ་འདི་ཚུ་སྨོ་ལགས། ལཱ་འབད་ཆོགཔ་དང་མ་ཆོགཔ་ག་ཅི་འབད་དགོཔ་ཨིན་ན་ཨ་ནི་འདི་ཚུ་གི་གཙོ་ར་ཨ་ནི་ཚུ་ཨིན་མས་པ་ལགས། ད་ལྟོ་ཚུན་ཚོད་གནང་སྟེ་ར་ནཱ་ལས་ཕར་འབད་རུང་རྒྱབ་སྐྱོར་ཨ་ནི་སྦེ་ར་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་མི་སེར་གྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱིས་ཤིང་བཙུགས་ཞིནམ་ལས་ཨ་ནི་ཤིང་འདི་གིས་འདི་མི་འོང་མས་ཟེར། ད་མི་བཏུབ་པས་ཟེར་མེན་པར་ད་ཨ་ནི་ཤིང་འདི་རིགས་རྣམ་གསརཔ་ཅིག་མས་སྨ་རེ། དོ་རུང་ཟེར། ད་ང་བཅས་ཀྱིས་ལེགས་ཤོམ་ཅིག་འབད་བ་ཅིན་འདི་ད་ང་བཅས་འབྲུག་ནང་ར་རྡོག་མ་བཏགས་ཏེ་འདུག་ཟེར། ད་ང་བཅས་ཀྱིས་ཨ་ནེམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་འབད་གེ་ཟེར། བདག་འཛིན་འབད་ཨ་ནི་འབད་བ་ཅིན་འདི་ད་གཙོ་བོ་ར་ཨ་ནི་གཉིས་ཀྱི་ཁྱད་པར་ཨིན་མས་ཟེར་ཞུ་ནི་ལགས། ཏེ་ཁོང་གིས་མི་སེར་གྱིས་ཨ་ནི་སྦེ་འབད་ཏེ་གཞུང་གིས་ང་བཅས་ལུ་ད་ལྟོ་རྒྱབ་སྐྱོར་ཕུལ་དོ་བཟུམ་སྦེ་ར་རྒྱབ་སྐྱོར་གནང་དོ་བཟུམ་སྦེ་ར་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ད་གཅིག་འདི་ལཱ་དང་འཆར་གཞི་ག་ཅི་ར་བརྩམས་ཏེ་གིས་སྦེ་ལཱ་འབད་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་མི་སྡེ་དཔལ་འབྱོར་སྒྲིང་སྒྲིང་ཐལ་དགོ་པས་ཟེར། ད་རེས་རྒྱལ་ཁབ་ཀྱི་གནས་སྟངས་ལྟཝ་ད་དཔལ་འབྱོར་གྱི་དཀའ་ངལ་འདུག་ལགས། ཨ་ནི་འབདཝ་ད་ལས་འགུལ་འདི་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ལུ་དེ་གིས་ལྷན་ཐབས་ཅིག་ག་ཅི་བྱུང་དོ་ག་ཟེར། མ་འོངས་པའི་ནང་ལུ་ལྷན་ཐབས་ག་ཅི་ཅིག་བྱུང་ནི་བཟུམ་སྦེ་གཟིགསཔ་མས་ག། ཨ་ནི་ཅིག། ལགས་སོ་ལགས། ད་ད་ལྟོ་གནམ་མེད་ས་མེད་ང་བཅས་ཀྱི་ད་དཔལ་འབྱོར་ལུ་ཐོ་ཕོག་སྡོདཔ་ད་ལུ་ད་མ་པ་ང་བཅས་ལས་འགུལ་ལས་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ཤི་ས་མ་ཡིལ་འདི་ཚུ་ནཱ་ང་བཅས་འབྲུག་ནང་སྨོ་ལགས། མར་ལས་ཕྱི་རྒྱལ་གྱི་ཤི་ས་མ་ཡིལ་འདི་ཚུ་ནཱ་འབག་འོང་། ཏེ་ང་བཅས་ཀྱི་ནཱ་གི་ལཱ་འབད་མི་འདི་ཚུ་དཔེར་ན་འབད་བ་ཅིན་ང་བཅས་བཟུམ་སྦེ་ཧ་ལམ་ཡོད་ཟེར་ཞུ་ནི་ལགས། ང་བཅས་ལཱ་ཀམ་པ་ནི་ལཱ་འབད་མི་ཨ་ནི་འདི་ཚུ་ལུ་ཨ་ཙི་གནམ་མེད་ས་མེད་ཕན། ང་བཅས་མི་གཙོ་བོ་ར་ང་བཅས་འབྲུག་ནང་ཏེ་ལཱ་འབད་ཨ་ནི་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ད་ཀམ་པ་ནི་བཟུམ་ཅིག་ནཱ་ཨ་ནི་བཟུམ་མེད་པ་ཅིན་ཏེ་ག་ར་ང་བཅས་གཞུང་དང་གཅིག་ཁར་འབྲེལ་དགོ་པས་ལགས། ད་དཔེར་ན་འབད་བ་ཅིན་ད་ལཱ་ཅིག་འབད་རུང་གཞུང་ལས་ལེན་དགོ་སྨོ་ལགས། ག་ར་ཨ་ནི་འབདཝ་ད་ལུ་ད་ཨ་ནི་ལུ་ད་ཨ་ནི་གི་ཐབས་ལམ་ཅིག་འདི་ད་ལྟོ་ང་ལས་འགུལ་ཅིག་གཞི་བཙུགས་འབད་ནི་འདི་གིས་ད་ཁོ་ར་དཀའཝ་སྤྱད་དེ་འབད་རུང་ར་སྨོ་ལགས། ད་ད་ལྟོ་མ་ཡིལ་གཞི་བཙུགས་མ་ཡིལ་འདི་མེད། ཨིན་རུང་ར་ཡར་ལས་སེལ་མར་ལས་སེལ་སྦེ་མ་ཡིལ་འདི་ཕྱི་རྒྱལ་གཞི་བཙུགས་མ་ཡིལ་ཚུ་ང་བཅས་འབྲུག་ནང་འབགཔ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས་ང་བཅས་ཀྱིས། ད་ང་ར་གི་ཁ་ཐུག་ལས་དྲི་བ་ལོགས་སུ་སྦེ་མི་ཞུ། ལཱ་འབད་མི་ཚུ་ལུ་འབད་རུང་ལས་རིམ་གཟིགས་མི་ཚུ་ལུ་འབད་རུང་ནཱ་གི་ཁ་ཐུག་ལས་གསོལ་འདེབས་དང་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ་གེ། ལགས་སོ། བཀའ་དྲིན་ཆེ་ལགས། ང་གིས་ད་ནཱ་བུ་ཚུ་ལུ་ཞུ་ནི་ཟེར་རུང་ད་ང་བཅས་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཆ་མཉམ་ལུ་ཏེ་ནཱ་ལས་ཕར་ད་ང་བཅས་ཀྱིས་ཧེ་མ་འཐུས་ཤོར་སོ་ཡི་ཟེར་ང་བཅས་ལས་འགུལ་འདི་འཐུས་ཤོར་སོ་ཡི། ད་ནཱ་ལས་ཕར་ཡར་ད་ལོང་མི་ཚུགས་ཟེར་མི་ཐུགས་བསམ་བཞེས་མི་འདི་ཚུ་གི་དོན་ལས་ཨིན་ལགས་སོ་ར། ཏེ་མངམ་གིས་ར་ང་བཅས་ཕར་འགྱོ་ཚུར་འགྱོ་འབདཝ་ད་ལུ་ད་ཨ་ནི་ལས་འགུལ་འདི་ཧེ་མ་ལས་ར་སྒོ་བསྡམས་ཏེ་ཨིན་མེན་ན་ཟེར་ད་འཐུས་ཤོར་སོ་ཡི་ཟེར་གསུང་མི་འཇགས་སུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་བུ་མི་སེར་ཚུ་གིས་ཐུགས་བསམ་བཞེས་དགོཔ་འདི་ད་ཨིན་རུང་ར་ད་ལས་འགུལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་འཐུས་ཤོར་མི་ཚུ་འཐུས་ཤོར་སོ་ཡི་ཟེར་མ་བཞག་པར་ང་བཅས་ཀྱིས་གདོང་ལེན་འདི་ཚུ་ང་བཅས་ཀྱིས་གདོང་ཁར་བཙུགས་ཏེ་གིས་སྦེ་ད་ང་བཅས་ཀྱིས་ད་ལྟོ་ཧ་ཟེ་ཤིང་གི་ལས་རིམ་ཧ་ཟེ་ཤིང་གི་གནས་ཚུལ་གུ་འབད་བ་ཅིན་འདི་ད་གནམ་ལོ་2022ལས་འགོ་བཙུགས་ཞིནམ་ལས་ད་དོ་རུང་ལོག་སྟེ་ར་ད་ལས་འགུལ་གསརཔ་བཟུམ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་འདི་ང་བཅས་ག་དེ་སྦེ་ཡོད་ཟེར་བ་ཅིན་ཧེ་མ་གི་ཤིང་གི་རིགས་རྣམས་འདི་ཚུ་གསོ་སྟེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལེགས་ཤོམ་འགྱོ་མི་ཤིང་འདི་ཚུ་བཙུགས་ཏེ་ད་ལྟོ་རྡོག་མ་བཏགས་མི་འདི་ཚུ་ག་ར་འདི་ཨིན་ཟེར་ཞུ་ནི་ལགས། ད་རྡོག་མ་བཏགས་མི་ཤིང་འདི་ད་ལྟོ་ང་བཅས་ཀྱིས་གནམ་ལོ་22ལས་འགོ་བཙུགས་ཏེ་ཕར་ནར་ས་རི་ནང་ལུ་ཤིང་གི་ལྕམ་འདི་ཚུ་བཟོ་ད་སྦོམ་ཐལ་ཏེ་ཡོད་ཟེར་ཞུ་ནི་ལགས། ཏེ་སྦོམ་ཐལ་བའི་ཤུལ་ལུ་ཏེ་ང་བཅས་ཀྱིས་བསྡུ་སྤྱོད་འབདཝ་ད་ལུ་ད་ཧ་ལམ་ཤིང་1,050,000དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ད་ཨེ་ཀར་འབད་བ་ཅིན་4500དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་འབདཝ་ད་ལུ་ད་ནཱ་བུ་ཚུ་གིས་ཤེས་ནི་གི་དང་འདོད་དང་ཏེ་བཙུགས་ནི་གི་ཐུགས་བཞེད་རེ་ཡོད་པ་ཅིན་འབྲེལ་བ་ཐད་ཀར་དུ་ང་བཅས་གངས་རི་ཧ་ཛི་ལས་སྡེ་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ལས་འགུལ་འདི་སྤྱི་ལོ་2009ལས་འགོ་བཙུགས་ནུག། སྐབས་ཅིག་ལས་སྟབས་མ་བདེཝ་ཅིག་ཐོན། ད་རེས་ཨིནམ་ད་ལུ་ད་རེས་འབད་བ་ཅིན་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་ཨིན་པས་ལགས། འགོ་བཙུགསཔ་ད་ལུ་ཡུན་བརྟན་གྱི་འོང་འབབ་བཟོ་ནི་ཟེར་དམིགས་ཡུལ་འདི་གུ་བཞག་སྟེ་གི་སྦེ་འགོ་བཙུགས་ནུག། ད་རེས་འདི་ཚུ་དམིགས་ཡུལ་དང་འཁྲིལ་ཏེ་གི་སྦེ་འགྱོ་དོ་ཡོད་པའི་གི་ལོ་རྒྱུས་ནང་འགོ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ལས་རིམ་ནང་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཨ་ནི་བཟུམ་མའི་གི་ལས་འགུལ་ཅིག་མཐར་འཁྱོལ་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་དགོ་པས། མི་སེར་ལུ་ཕན་ཐོགས་དགོ་པས། ན་གཞོན་ལུ་གོ་སྐབས་བཟོ་དགོ་པས་ཟེར་དེ་སྦེ་བཟོ་དགོ་པ་ཅིན་ང་བཅས་ག་ར་ལགཔ་གཅིག་ཁར་མཐུད་དེ་གི་སྦེ་དམིགས་གཏད་འདི་སྒྲུབ་ནི་གི་དོན་ལུ་ག་ར་གིས་རྒྱབ་སྐྱོར་དང་མཉམ་འབྲེལ་མཛད་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་26གཟའ་ཉིམ་ལུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་རྒྱལ་སྤྱིའི་གནས་ཚད་ནང་ལུ་ད་ལྟོ་ཚུན་ཚོད་འཕུར་འགྲུལ་འབད་དེ་མི་ལོ་11འཁོར་བའི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་ད་ལས་ཕར་ལུང་ཕྱོགས་ཀྱིས་མ་ཚད་པར་རྒྱལ་སྤྱིའི་ལྟ་བཤལཔ་ཚུ་ལུ་སཱརཀ་ཕེར་གྱི་ཞབས་ཏོག་ཕུལ་ནི་ཟེར་ཨིན་མས། ཞབས་ཏོག་འདི་ཡང་རྒྱལ་སྤྱིའི་ལྟ་བཤལ་ཡུན་བརྟན་གོང་འཕེལ་གྱི་འཐུས་སྤྲོད་མི་ཚུ་གིས་ལེན་ཚུགས་ནི་དང་དུས་ཚོད་འབད་བ་ཅིན་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་ཨིནམ་ད་རང་སོའི་དང་འདོད་དང་འཁྲིལ་སྤྱི་ཟླ་12པ་དང་སྤྱི་ཟླ་དང་པ་སྤྱི་ཟླ་གཉིས་པ་སྤྱི་ཟླ་དྲུག་པ་དང་དེ་ལས་སྤྱི་ཟླ་བདུན་པ་དང་བརྒྱད་པའི་ནང་ལུ་འོང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཨིན་མས། བློ་གཏད་དང་ཡིད་ཆེས་ཅན་གྱི་བཀྲ་ཤིས་མཁའ་འགྲུལ་གྱི་ཐོག་ལས་མཛེས་ཉམས་ལྡན་པའི་འབྲུག་རྒྱལ་ཁབ་ནང་ལུ་ལྟ་བཤལ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་བརྒྱུད་འཕྲིན་ཚད་ཀྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་ཅིན་ཀླད་ཀོར་2343434 དེ་ལས་ཐད་ཀར་ཨང་30200དང་171133500 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ རྩིས་ལོ་2024དང་25ལོའི་དོན་ལུ་ལོ་ལྟར་གསོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS་ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02-336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། དེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བཟང་པོ, you're watching the English news of the BBS with me, Pukem. Our top stories tonight. His Majesty's Australia visit concludes with second royal audience in Perth. Electronic Patient Information System implementation facing delays, rolled out in 47 hospitals so far. And Tensung FC relegated from Bhutan Premier League in their final match of the season. Over 5,000 Bhutanese went to HBF Park Stadium in Perth, Australia, to attend the royal audience with His Majesty the King this afternoon. This group, who could not attend the event yesterday, either because of their own schedules or because the stadium capacity had been filled, received the chance to meet Their Majesties and the royal family today. As with all the royal audiences held so far in Australia, the program started with people who had registered through the Bhutan app lining up at the venue long before it opened its gates. His Majesty addressed the crowd from the center of the ground, closer to the people. His Majesty said that the most special thing about Bhutan was the bond that is shared among the Bhutanese and between the king and the people, which was so evident during the royal visit to Australia. His Majesty also spoke about the sacrifices made by the diaspora for the sake of their families, the children and future. ཏེ་རྒྱུད་རིང་དོན་དུ་ར་འགྱུར་བའི་ང་སླབ་ཨིན། ཁྱེད་ནཱ་ཨོསི་ཊེ་ལི་ཡ་ར་མི་30,000་ལྷགཔ་ཅིག་འདུག། ཌོ་ལར་1000་ལོ་ལྟར་བཞིན་དུ་རང་གི་གཡུས་ཁར་བསྐྱལ་བ་ཅིན་ག་དེ་ཅིག་འོང་ས། That's $30 million. ལོ་ལྔ་དྲུག་དེ་ཅིག་ག་ར་གིས་རྡོབ་སྒྲིག་དཀའཝ་སྤྱད་དེ་སྦེ་འབད་ཞིནམ་ད་ཌོ་ལར་འབུམ་གཅིག་དེ་ཅིག་བསགས་བཞག། ཡང་ལ་ལུ་གིས་ལོ་དྲུག་དྲུག་བདུན་བདུན་ལ་ལུ་ཅིག་གིས་འདི་ལོ་གཉིས་དེ་ཅིག་ནང་ཡང་བཟོ་དོ། ཏེ་རང་གི་ཁྱེད་རྣམས་དང་འཁྲིལ་རང་གི་བུ་དང་ཤུགས་དང་འཁྲིལ་ཏེ་སྦེ་ད་ལོ་བདུན་བརྒྱད་དེ་ཅིག་ནང་འཁོད་ནང་ལུ་ཌོ་ལར་འབུམ་གཅིག་ཡང་ས་ཉོ་ཡང་ཁྱིམ་རྐྱབ་ཡང་རང་གི་སྤུན་སྤུན་ཆ་ཚུ་ཀོ་ལེཇ་ནང་བཏང་སྦེ་ཟད་འགྲོ་དང་ཁང་གླ་ག་ར་རང་གི་ནང་ལས་སྦེ་རྩ་འགེངས་ཏེ་སྦེ་བཏང་། ཌོ་ལར་འབུམ་གཅིག་ཟེར་བ་ཅིན་ག་དེམ་ཅིག་སྨོ་ཟེར། $3 billion. ཐེར་འབུམ་གསུམ་གྱི་ཌོ་ལར་ཨིན་པས་ལགས། ཏེ་ང་ར་གིས་མཇལཝ་ད་ཏེ་ཨ་ནི་བཟུམ་འདི་རྒྱལ་ཁབ་ལུ་ཕན་ཐོགས་པའི་གི་གནད་དོན་ཨིན་པས་ཟེར། ང་བཅས་ར་མི་སེར་ལུ་ཕན་ཐོགས་པའི་གི་གནད་དོན་ཨིན་ཟེར། སོ་ཁྱེད་ར་སེམས་ཁར་བཞག་གནང་ཟེར། I'm very proud of you all. I'm very happy that you all are here. And I want to make sure that sooner than later, many of you all will be able to return home, sir, and flourish and utilize whatever you've learned, sir, so that your time here does not go to waste. His Majesty also spoke about Gelephu Mindfulness City as a vehicle to enable every Bhutanese to reach their full potential and secure Bhutan's future. This was followed by a presentation and discussion by the Gelephu Mindfulness City team to provide updates and share how Bhutanese abroad could be part of the initiative. The program concluded with Their Majesties once again visiting the stands to meet individually with attendees, accompanied by Their Royal Highnesses, while community members presented a specially curated cultural performance. The royal visit to Australia, in which His Majesty met with around 27,000 people in three cities, concludes in Perth. While in Australia, His Majesty also met with the government and business leaders and Australians connected to Bhutan. Sonam Pem for BBS News. Electronic Patient Information System, EPIS, has yet to be rolled out in hospitals throughout the country. It was initially planned to be rolled out nationwide by mid of this year. According to the project director for EPIS, the rollout was delayed as the system has to be integrated with machines and laboratories in respective hospitals. The online system enables healthcare professionals to access patients' medical records online. Currently, EPIS team is implementing the system in hospitals in Dagana, Trongsa and Zhemgang, where works are expected to complete by the end of this month. The system, launched in April last year, maintains patients' medical records online. It requires patients to present a proof of identity, such as citizenship identity card number or work permit. Doctors at the National Referral Hospital said that the system is running efficiently despite some network issues in the morning rush hours when more number of patients are being registered on the system. Some patients visiting the National Referral Hospital said that the system will benefit both patients and healthcare professionals in many ways. གི་པི་རེསི་ཀིརིཔ་ཤཱན་ལ་མེ་སྨན་ཡིག་འདི་ད་ཕར་ཚུར། If we lose or misplace our medical prescription, our medical history would be maintained in the system by the hospital. Not only in Thimphu, but it is also accessible in other district hospitals just by punching our CID number in the system. ཅིག་རྐྱབ་ཅིག་ག་སྨན་ག་ཅི་གནང་ཡི་ག་ནི་ག་ར་མཁྱེན་ཚུགས་པས་ཟེར་ཞུ་ནི། It is must for people with medical conditions to use health book. Being a mother, if our health book gets damaged or if we do not take proper care of it, we can get our medical records from the hospital by giving our CID number. It is very helpful for us. ཨ་ནི་འབདཝ་ད་ཕན་ཐོགས་ཤོས་འདུག་ལགས། ང་བཅས་ལུ་ནཱ་སྨན་ཁང་ནང་ལས་འདི་ལགས། However, some patients and attendants, they are facing difficulties as the medical records are sometimes not recorded in the system. Meanwhile, the EPIS project director at the GovTech agency said that the technical glitches are expected in the initial years as the system takes time to stabilize. Following the successful implementation across the hospitals in the 20 district, we then plan to implement in the primary healthcare centers and the sub-posts across the country. We have done a pilot rollout in the BHU by training the HAs online. What we have observed is they have a series of challenges in terms of connectivity, in terms of having a device to use the system. So we are working with Ministry of Finance and Health Ministry to resolve these issues. The system has been implemented in 47 hospitals, including regional referral hospitals throughout the country as of now. There are 53 hospitals across 20 districts. The team plans to implement the system in close to 180 primary healthcare centers in the future. For Tashi Chezom, Devika Pradhan for BBS News. The body of the 16-year-old boy who went missing on Saturday was found at around noon today at Ngabiphu in Thimphu. News of the boy's disappearance was widely shared on social media in the last few days. The deceased family had filed a missing person report with the South Thimphu Police on Sunday following his disappearance. The boy was last seen leaving home at around 10 a.m. on the day he went missing. Search efforts involved police, army personnel, Desuups, the RBP canine unit, and community volunteers. The body has been handed over to the deceased family. While authorities have ruled out foul play for now, the case remains under investigation. More than two months after the devastating Dechencholing flood, residents and businesses are still struggling due to bad road conditions. The flood has left the area covered in dust during dry spells and in mud during rainy days. This has disrupted livelihoods, in some cases even forcing tenants to move out, with some shopkeepers having to keep their shops closed. For residents and business owners living along the Thromde Road in Dechencholing, the bad road condition has not only affected their businesses but also made it hard for them to carry out their everyday chores like hanging clothes out to dry. The poor road condition is affecting our business. The excessive dust often forces us to close our doors, resulting in a loss of customers. If the road conditions improve, I think we will have customers and our business would bounce back. House owners BBS talked to were concerned about their ability to pay loans, with some of their tenants vacating their apartments due to the poor road condition, made worse with the shortage of water. Some residents said they have submitted applications to the Thromde office requesting improvements to the road condition. However, they have yet to receive a response from the office. The Thimphu District Administration said that they had received 10 million ngultrum from the Ministry of Finance for response, relief and restoration efforts. They said that the funds were used to make the road temporarily motorable for landscaping work in the Royal Bodyguard compound, ensuring water supply and providing food relief during the disaster. Meanwhile, officials from the Thimphu Thromde said that as of now, they do not have any directives on how budget will be allocated for the resurfacing or repair of the highway. They added that they are currently seeking funds from the Department of Local Governance and Disaster Management for the necessary repairs. As the road remains unrepaired, residents and businesses await definitive action from the authorities to restore the essential infrastructure. With additional information from Pema Tshomo, Karma Samten Wangda, BBS News. In sports, the 16 athletes competing in this year's Snowman Race arrived in Gasa today. The Gasa District Administration received the athletes. They will spend the night at Gasa before continuing their journey to Laya tomorrow. Over the next four days, they will acclimatize to the high altitude, engage in short hikes, and explore Laya. The participants will also engage in the Royal Highland Festival. During the second day of the festival, the race will officially flag off from Narithang in Laya later that afternoon. The race will take the athletes through challenging terrains with overnight stops at places like Lhedi, Gechewum and Juletso. The final day of the race will conclude at Jamkha in Bumthang on 28th October. A group of parents established the first ever judo club in Gelephu last year using the former training hall of the district's Taekwondo Association. Thanks to the Thromde office, the hall was repurposed for the judo club. The number of children learning judo has been on the rise in Gelephu, bringing mindful martial art to a town that is on course to become a city founded on the principles of mindfulness. Sonam Dorji, a businessman, is the driving force behind Gelephu's first judo club. He aims to promote physical fitness and mental well-being while keeping children engaged in positive after-school activities to deter them from unlawful behaviors. དཔེ་ཆ་ལྟ་ཚར་ཞིནམ་ལས་དེ་ལས་ཕྱི་རུ་འདི་ཏེ་སློབ་གྲྭ་ནང་ལས་ལྷོད་ཞིནམ་ལས་དེ་ལས་མོ་བཱའིལ་ཅིག་རྩེད་ཧོམ་ཝརཀ་ཅིག་འབད་སྦེ། After school, many children are glued to mobile games or completing homework. With no outlets for physical exercise, I approached the Bhutan Judo Association and secured a coach for us. The judo club has been operational for over a year now. Initially, we lacked proper space, but we successfully appealed to the Thromde office, which provided us with the hall. Parents contributed to its maintenance, ensuring a suitable environment for our young athletes. མ་དངུལ་དང་འདི་ཚུ་ང་བཅས་ར་བསྡུ་བསྡུ་ཨིན་ལགས། ང་བཅས་ད་ལྟོ་བ་ཇེཊ་ཟེར་ག་ཏེ་ལས་མེད། ངེ་གི་བུམོ་འདི་བཟུམ་ཅིག་འབད་བ་ཅིན་ད་མོ་གིས་བཅའ་མར་གཏོགས་པའི་ཕྱིར་ལོ་གཅིག་དེ་ཅིག་ལང་དོ་ལགས། ཨ་ནི་གི་ནང་འཁོད་ནང་ལུ་ My daughter has been training in judo for nearly a year. Before joining the club, she was quite shy in public. Since starting her training, she has participated in tournaments and has become much more confident and outgoing. མི་གསརཔ་དང་གཅིག་ཁར་ཕྱད་གཞན་དང་གཅིག་ཁར་ཁ་སླབ་མི་གཞན་དང་གཅིག་ཁར་འབྲེལ་བ་འཐབ་ནི་ལུ་འདི་མོ་ལུ་དཀའ་ངལ་ཅིག་ག་ནི་ཡང་མེད་པས་ཟེར་ལགས། ཁོང་ཨེམ་སེམས་ཨེག་ཊིབ་སྦེ་སྡོདཔ་མས་པ་ལགས། ད་ཧེ་མ་འབད་བ་ཅིན་འདི་ལེ་ཟི་ད་ཁྱིམ་ནང་ The judo sessions have transformed my children. They were once idle and unmotivated at home, but now they are active and physically fit. ཨིན་ཊེ་རེསི་ཊེཌ་ཡོད་ལགས་ཁོང་འདི་ཚུ་འདི་ཨ་ལུ་ཚུ་འདི། The coach said that the Gelephu Judo Club, which was only started last year, has been able to win 24 medals in various tournaments. ན་ཧིང་ལགས་ཡ་ཨ་ནི་ཨིན་ཊར་ནེ་ཤ་ནཱལ་ཇི་ཊི་ཀེ་ཝི་སྐབས་ཀྱི། During the second Bhutan GTK International Judo Tournament, only two members participated in the tournament, but both secured bronze. Likewise, in August this year, six of our youths competed in the first International Children's Judo Championship, winning two golds, one bronze, and a Best Player award. གོལཌ་གཉིས་དེ་ལས་བྲོན་ཛི་གཅིག་དེ་ལས་བེསཊ་པི་ལེ་ཡར་མེ་ཌལ་བཞི་འབག་འོང་ཡི་ལགས། I was able to win a bronze medal. The technique I focused on using was Ippon Seoinage drop, which really helped me gain to my success. This technique helped me gain an advantage over my opponents. I joined the judo club for self-defense to improve my health and to seize opportunities to compete internationally. In Bhutan Judo Association, there's lots of national judokas that goes to other different countries and they can represent their own countries, so we can pursue judo as our career. The Gelephu Judo Club has around 60 members and two coaches. Each child pays 500 ngultrum a month to support the coaches' salaries. The club is affiliated with the Bhutan Judo Association. Gelephu also has another judo club at the Losel Gyatso Academy. The Bhutan Judo Association provided professional judo mats and judogi or judo uniforms to the clubs. The association has plans to open more judo clubs across the country and raise financial support for them. With basic judo training included in the Gyalsung National Service Program, the Bhutan Judo Association trained 16 soldiers deputed as trainers in Gyalsung academies for 2 weeks last month. The growing interest in judo, fueled by initiatives such as the Gelephu Judo Club, shows the potential of the country to develop not only skilled athletes but also disciplined and resilient individuals. For Karma Wangdi in Sarpang, this is Kipchu for BBS News. In football, it was heartbreak for Tensung FC as they bowed out of the Bhutan Premier League after falling to RTC FC's solitary first-half goal. Tensung were eyeing a top five finish going into the match, sitting just behind Samtse FC, who were separated by 2 points. The proceedings did not go to their liking when Jigme Tsultrim's left-footed shot in the 33rd minute put RTC in front. RTC held on to the slender lead to end their season with a win, condemning Tensung to relegation in what was a must-win affair for the visitors. Tensung's loss allowed Samtse FC to claim the final spot in the league's top five safe positions. The annual Coronation National Archery Tournament is underway at the Ngabiphu Archery Field starting today. The Bhutan Indigenous Games and Sports Association, in collaboration with Dejung Archery, a private archery tournament organizer, is organizing the tournament. 20 teams from Thimphu, Paro, Punakha, Wangdue Phodrang and Phuentsholing are taking part. The tournament, known for its prestige, was instituted in 2008 to commemorate the historic coronation of His Majesty the King. The final will be played on 1st November, coinciding with the coronation anniversary of His Majesty the King. A 26-year-old man from Tangsibji Gewog in Trongsa set a new record in this year's district-level competition for Drugi Nyagyu Dendur, Bhutan's strongman competition. Jimpa Tshewang completed all four events of the selection round in 3 minutes and 1 second, the fastest so far this year. The selection round for six western districts has already concluded with tasks that included carrying a 105 kilogram sandbag, dragging and carrying a 115 kilogram log, and lifting a 120 kilogram tire. These tasks tested both strength and endurance. The district-level selection will end next month, with the finals scheduled for 17th December at the Changlimithang Stadium. A reminder of the headlines. His Majesty's Australia visit concludes with second royal audience in Perth. Electronic Patient Information System implementation facing delays, rolled out in 47 hospitals so far. And Tensung FC relegated from Bhutan Premier League in their final match of the season. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. Gusty winds are likely over a few places in the country during the same period. That's all we have from the newsroom. All our stories are on our website, bbs.bt, and on all our social media platforms. See you next time with more news and updates. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 p.m. For more information, please log on to www.rub.edu.bt or call 02336525 during office hours. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322600 during office hours. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 p.m. and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, Head Office BBS in Chubachu, and it will be opened on the same day at 11 AM. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Doctor Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with the Mountain Hazelnut Venture, if you could break down and share what it is all about. So Mountain Hazelnuts Venture's mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future. and we needed to change it. Happily, there are Bhutan proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan proven varieties could be economically grafted over the top of the lower altitude orchards. And this is what we call the orchard conversion program. In the higher altitudes, the varieties that we originally planted are working because they have enough cold. And it was really about adding more pollinizers to that mix. And that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, And that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There is still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchards. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we want to get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed, so growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now, after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years, and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers and for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts venture aligned with this goal? And we also talked about how Mountain Hazelnuts venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts. So Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 PM. For more information, please log on to www.rub.edu.bt or call 02336525 during office hours. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July, and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website, www.bbs.bt. For more details, please contact HR section at 322600 during office hours. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 PM, and it will be opened on October 22nd, 2024 at 2 p.m. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching the English news of the BBS with me, Pupkem. Our top stories tonight. His Majesty's Australia visit concludes with second royal audience in Perth. Electronic Patient Information System implementation facing delays, rolled out in 47 hospitals so far. And Tensung FC relegated from Bhutan Premier League in their final match of the season. Over 5,000 Bhutanese went to HBF Park Stadium in Perth, Australia, to attend the royal audience with His Majesty the King this afternoon. This group, who could not attend the event yesterday, either because of their own schedules or because the stadium capacity had been filled, received the chance to meet Their Majesties and the royal family today. As with all the royal audiences held so far in Australia, the program started with people who had registered through the Bhutan app lining up at the venue long before it opened its gates. His Majesty addressed the crowd from the center of the ground, closer to the people. His Majesty said that the most special thing about Bhutan was the bond that is shared among the Bhutanese and between the king and the people, which was so evident during the royal visit to Australia. His Majesty also spoke about the sacrifices made by the diaspora for the sake of their families, their children and future. ཏེ་རྒྱུད་རིམ་དོན་དུ་ར་འགྱོ་སྦེ་ང་སླབ་ཨིན། ཁྱེད་ནཱ་ཨོསི་ཊེ་ལི་ཡ་ར་མི་སྟོང་ཕྲག་30་ལྷགཔ་ཅིག་འདུག། ཌོ་ལར་སྟོང་ཕྲག་གཅིག་ལོ་ལྟར་བཞིན་དུ་རང་གི་གཡུས་ཁར་བསྐྱལ་བ་ཅིན་ག་དེ་ཅིག་འོང་ས། That's $30 million. ལོ་ལྔ་དྲུག་དེ་ཅིག་ག་ར་གིས་རྡོབ་སྒྲིག་དཀའཝ་སྤྱད་དེ་སྦེ་འབད་ཞིནམ་ད་ཌོ་ལར་འབུམ་གཅིག་དེ་ཅིག་བསགས་བཞག། ཡང་ལ་ལུ་གིས་ལོ་དྲུག་དྲུག་བདུན་བདུན་ལ་ལུ་ཅིག་གིས་འདི་ལོ་གཉིས་དེ་ཅིག་ནང་བཟོ་དོ། ཏེ་རང་གི་ཁྱེད་རྣམས་དང་འཁྲིལ་རང་གི་བུ་དང་ཤུ་དང་འཁྲིལ་ཏེ་སྦེ་ད་ལོ་བདུན་བརྒྱད་དེ་ཅིག་ནང་འཁོད་ནང་ལུ་ཌོ་ལར་འབུམ་གཅིག་ཡང་ས་ཉོ་ཡང་ཁྱིམ་རྐྱབ་ཡང་རང་གི་སྤུན་སྤུན་ཆ་ཚུ་ཀོ་ལེཇ་ནང་བཏང་སྦེ་ཟད་འགྲོ་དང་ཁང་གླ་ག་ར་རང་གི་ནང་ལས་སྦེ་རྩ་འགེངས་ཏེ་སྦེ་བཏང་། ཌོ་ལར་འབུམ་གཅིག་ཟེར་བ་ཅིན་ག་དེམ་ཅིག་སྨོ་ས། $3 billion. ཐེར་འབུམ་གསུམ་གྱི་ཌོ་ལར་ཨིན་པས་ལགས། ཏེ་ང་ར་གིས་མཇལཝ་ད་འདི་ཨ་ནི་བཟུམ་འདི་རྒྱལ་ཁབ་ལུ་ཕན་ཐོགས་པའི་གི་གནད་དོན་ཨིན་པས་ས། ང་བཅས་ར་མི་སེར་ལུ་ཕན་ཐོགས་པའི་གི་གནད་དོན་ཨིན་ས། སོ་ཁྱེད་ར་སེམས་ཁར་བཞག་གནང་ས། I'm very proud of you all. I'm very happy that you all are here. And I want to make sure that sooner than later, many of you all will be able to return home, sir, and flourish and utilize whatever you've learned, sir, so that your time here does not go to waste. His Majesty also spoke about Gelephu Mindfulness City as a vehicle to enable every Bhutanese to reach their full potential and secure Bhutan's future. This was followed by a presentation and discussion by the Gelephu Mindfulness City team to provide updates and share how Bhutanese abroad could be part of the initiative. The program concluded with Their Majesties once again visiting the stands to meet individually with attendees, accompanied by Their Royal Highnesses, while community members presented a specially curated cultural performance. The royal visit to Australia, in which His Majesty met with around 27,000 people in three cities, concludes in Perth. While in Australia, His Majesty also met with the government and business leaders and Australians connected to Bhutan. Sonam Pem for BBS News. Electronic Patient Information System, EPIS, has yet to be rolled out in hospitals throughout the country. It was initially planned to be rolled out nationwide by mid of this year. According to the project director for IPPIS, the rollout was delayed as the system has to be integrated with machines and laboratories in respective hospitals. The online system enables healthcare professionals to access patients' medical records online. Currently, IPPIS team is implementing the system in hospitals in Dagana, Trongsa and Zhemgang, where works are expected to complete by the end of this month. The system, launched in April last year, maintains patients' medical records online. It requires patients to present a proof of identity, such as citizenship identity card number or work permit. Doctors at the National Referral Hospital said that the system is running efficiently despite some network issues in the morning rush hours when more number of patients are being registered on the system. Some patients visiting the National Referral Hospital said that the system will benefit both patients and healthcare professionals in many ways. གི་པི་རི་སི་ཀི་རིབ་ཤཱན་ལ་མེ་སྨན་ཡིག་འདི་ད་ཕར་ཚུར། If we lose or misplace our medical prescription, our medical history would be maintained in the system by the hospital. Not only in Thimphu, but it is also accessible in other district hospitals just by punching our CID number in the system. ཅིག་ཅིག་ཅིག་ག་སྨན་ག་ཅི་ན་ཡི་ག་ནི་ག་ར་མཁྱེན་ཚུགས་པས་ཟེར་ཞུ་ནི། It is must for people with medical conditions to use health book. Being a mother, if our health book gets damaged or if we do not take proper care of it, we can get our medical records from the hospital by giving our CID number. It is very helpful for us. ཨ་ནི་འབདཝ་ད་ཕན་ཐོགས་ཤོས་འདུག་ལགས་ང་བཅས་ལུ་ད་སྨན་ཁང་ནང་ལས་འདི་ལགས། However, some patients and attendants, they are facing difficulties as the medical records are sometimes not recorded in the system. Meanwhile, the IPPIS project director at the GovTech agency said that the technical glitches are expected in the initial years as the system takes time to stabilize. Following the successful implementation across the hospitals in the 20 district, we then plan to implement in the primary healthcare centers and the sub-posts across the country. We have done a pilot rollout in the BHU by training the HAs online. What we have observed is they have a series of challenges in terms of connectivity, in terms of having a device to use the system. So we are working with Ministry of Finance and Health Ministry to resolve these issues. The system has been implemented in 47 hospitals, including regional referral hospitals throughout the country as of now. There are 53 hospitals across 20 districts. The team plans to implement the system in close to 180 primary healthcare centers in the future. For Tashi Chezom, Devika Pradhan for BBS News. The body of the 16-year-old boy who went missing on Saturday was found at around noon today at Ngabiphu in Thimphu. News of the boy's disappearance was widely shared on social media in the last few days. The deceased family had filed a missing person report with the South Thimphu Police on Sunday following his disappearance. The boy was last seen leaving home at around 10 a.m. on the day he went missing. Search efforts involved police, army personnel, Desuups, the RBP canine unit, and community volunteers. The body has been handed over to the deceased family. While authorities have ruled out foul play for now, the case remains under investigation. More than two months after the devastating Dechencholing flood, residents and businesses are still struggling due to bad road conditions. The flood has left the area covered in dust during dry spells and in mud during rainy days. This has disrupted livelihoods, in some cases even forcing tenants to move out, with some shopkeepers having to keep their shops closed. For residents and business owners living along the Thromde Road in Dechencholing, the bad road condition has not only affected their businesses but also made it hard for them to carry out their everyday chores like hanging clothes out to dry. ལམ་ལེགས་པོ་མ་བ་ནི་ད་སོ། The poor road condition is affecting our business. The excessive dust often forces us to close our doors, resulting in a loss of customers. If the road conditions improve, I think we will have customers and our business would bounce back. House owners BBS talked to were concerned about their ability to pay loans, with some of their tenants vacating their apartments due to the poor road condition, made worse with the shortage of water. Some residents said they have submitted applications to the Thromde office requesting improvements to the road condition. However, they have yet to receive a response from the office. The Thimphu District Administration said that they had received 10 million ngultrum from the Ministry of Finance for response, relief and restoration efforts. They said that the funds were used to make the road temporarily motorable for landscaping work in the Royal Bodyguard compound, ensuring water supply and providing food relief during the disaster. Meanwhile, officials from the Thimphu Thromde said that as of now, they do not have any directives on how budget will be allocated for the resurfacing or repair of the highway. They added that they are currently seeking funds from the Department of Local Governance and Disaster Management for the necessary repairs. As the road remains unrepaired, residents and businesses await definitive action from the authorities to restore the essential infrastructure. With additional information from Pema Tshomo, Karma Samten Wangda, BBS News. In sports, the 16 athletes competing in this year's Snowman Race arrived in Gasa today. The Gasa District Administration received the athletes. They will spend the night at Gasa before continuing their journey to Laya tomorrow. Over the next four days, they will acclimatize to the high altitude, engage in short hikes, and explore Laya. The participants will also engage in the Royal Highland Festival. During the second day of the festival, the race will officially flag off from Narithang in Laya later that afternoon. The race will take the athletes through challenging terrains with overnight stops at places like Lhedi, Gechewum and Juletso. The final day of the race will conclude at Chamkha in Bumthang on 28th October. A group of parents established the first ever judo club in Gelephu last year using the former training hall of the district's Taekwondo Association. Thanks to the Thromde office, the hall was repurposed for the judo club. The number of children learning judo has been on the rise in Gelephu, bringing mindful martial art to a town that is on course to become a city founded on the principles of mindfulness. Sonam Dorji, a businessman, is the driving force behind Gelephu's first judo club. He aims to promote physical fitness and mental well-being while keeping children engaged in positive after-school activities to deter them from unlawful behaviors. དཔེ་ཆ་ལྟ་ཚར་ཞིནམ་ལས་དེ་ལས་ཕྱི་རུ་འདི་ཏེ་སློབ་གྲྭ་ནང་ལས་ལྷོད་ཞིནམ་ལས་དེ་ལས་མོ་བཱའིལ་ཅིག་རྩེ་ཧོམ་ཝརཀ་ཅིག་འབད་སྦེ། After school, many children are glued to mobile games or completing homework. With no outlets for physical exercise, I approached the Bhutan Judo Association and secured a coach for us. The judo club has been operational for over a year now. Initially, we lacked proper space, but we successfully appealed to the Thromde office, which provided us with the hall. Parents contributed to its maintenance, ensuring a suitable environment for our young athletes. མ་དངུལ་དང་འདི་ཚུ་ང་བཅས་ར་བསྡུ་བསྡུ་ཨིན་ལགས། ང་བཅས་ད་ལྟོ་བ་ཇེཊ་ཟེར་ག་ཏེ་ལས་མེད། ངེ་གི་བུམོ་འདི་བཟུམ་ཅིག་འབད་བ་ཅིན་ད་མོ་གིས་བཅའ་མར་གཏོགས་པའི་ཕྱིར་ལོ་གཅིག་དེ་ཅིག་ལང་དོ་ལགས། ཨ་ནི་གི་ནང་འཁོད་ནང་ལུ་ My daughter has been training in judo for nearly a year. Before joining the club, she was quite shy in public. Since starting her training, she has participated in tournaments and has become much more confident and outgoing. མི་གསརཔ་དང་གཅིག་ཁར་ཕྱད་གཞན་དང་གཅིག་ཁར་ཁ་སླབ་མི་གཞན་དང་གཅིག་ཁར་འབྲེལ་བ་འཐབ་ནི་ལུ་འདི་མོ་ལུ་དཀའ་ངལ་ཅིག་ག་ནི་ཡང་མེད་པས་ཟེར་ལགས། ཁོང་གནམ་མེད་ས་མེད་ཨེག་ཊིབ་སྦེ་སྡོདཔ་མས་པ་ལགས། ད་ཧེ་མ་འབད་བ་ཅིན་འདི་ལེ་ཟི་ད་ཁྱིམ་ནང་ The judo sessions have transformed my children. They were once idle and unmotivated at home, but now they are active and physically fit. གནམ་མེད་ས་མེད་ཨིན་ཊ་རེསི་ཊེཌ་ཡོད་ལགས་ཁོང་འདི་ཚུ་འདི་ཨ་ལུ་ཚུ་འདི། The coach said that the Gelephu Judo Club, which was only started last year, has been able to win 24 medals in various tournaments. ན་ཧིང་ལགས་ཡ་ཨ་ནི་ཨིན་ཊར་ནེ་ཤ་ནཱལ་ཇི་ཊི་ཀེ་ཝི་སྐབས་ཀྱི་ During the second Bhutan GTK International Judo Tournament, only two members participated in the tournament, but both secured bronze. Likewise, in August this year, six of our youths competed in the first International Children's Judo Championship, winning two golds, one bronze, and a Best Player award. གོལཌ་གཉིས་དེ་ལས་བྲོན་ཛི་གཅིག་དེ་ལས་བེསཊ་པི་ལེ་ཡར་མེ་ཌལ་བཞི་འབག་འོང་ཡི་ལགས། I was able to win a bronze medal. The technique I focused on using was Ippon Seoinage drop, which really helped me gain to my success. This technique helped me gain an advantage over my opponents. I joined the judo club for self-defense, to improve my health and to seize opportunities to compete internationally. In Bhutan Judo Association, there's lots of national judokas that goes to other different countries and they can represent their own countries, so we can pursue judo as our career. The Gelephu Judo Club has around 60 members and two coaches. Each child pays 500 ngultrum a month to support the coaches' salaries. The club is affiliated with the Bhutan Judo Association. Gelephu also has another judo club at the Losel Gyatso Academy. The Bhutan Judo Association provided professional judo mats and judogi or judo uniforms to the clubs. The association has plans to open more judo clubs across the country and raise financial support for them. With basic judo training included in the Gyalsung National Service Program, the Bhutan Judo Association trained 16 soldiers deputed as trainers in Gyalsung academies for 2 weeks last month. The growing interest in judo, fueled by initiatives such as the Gelephu Judo Club, shows the potential of the country to develop not only skilled athletes but also disciplined and resilient individuals. For Karma Wangdi in Sarpang, this is Kipchu for BBS News. In football, it was heartbreak for Tensung FC as they bowed out of the Bhutan Premier League after falling to RTC FC's solitary first half goal. Tensung were eyeing a top five finish going into the match, sitting just behind Samtse FC, who were separated by 2 points. The proceedings did not go to their liking when Jigme Tsultrim's left-footed shot in the 33rd minute put RTC in front. RTC held on to the slender lead to end their season with a win, condemning Tensung to relegation in what was a must-win affair for the visitors. Tensung's loss allowed Samtse FC to claim the final spot in the league's top five safe positions. The annual Coronation National Archery Tournament is underway at the Ngabiphu Archery Field starting today. The Bhutan Indigenous Games and Sports Association, in collaboration with Dejung Archery, a private archery tournament organizer, is organizing the tournament. 20 teams from Thimphu, Paro, Punakha, Wangdue Phodrang and Phuentsholing are taking part. The tournament, known for its prestige, was instituted in 2008 to commemorate the historic coronation of His Majesty the King. The final will be played on 1st November, coinciding with the coronation anniversary of His Majesty the King. A 26-year-old man from Tangsibji Gewog in Trongsa set a new record in this year's district-level competition for Drugi Nyagyu Dendur, Bhutan's strongman competition. Jimpa Tshewang completed all four events of the selection round in 3 minutes and 1 second, the fastest so far this year. The selection round for six western districts has already concluded with tasks that included carrying a 105-kilogram sandbag, dragging and carrying a 115-kilogram log, and lifting a 120-kilogram tire. These tasks tested both strength and endurance. The district-level selection will end next month, with the finals scheduled for 17th December at the Changlimithang Stadium. A reminder of the headlines. His Majesty's Australia visit concludes with second royal audience in Perth. Electronic Patient Information System implementation facing delays, rolled out in 47 hospitals so far. And Tensung FC relegated from Bhutan Premier League in their final match of the season. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. Gusty winds are likely over a few places in the country during the same period. That's all we have from the newsroom. All our stories are on our website, bbs.bt, and on all our social media platforms. See you next time with more news and updates. The Drukair Corporation Limited announces all shortlisted candidates that the selection interview for the post of ramp agent for Yonphula station will be held on 22nd of October 2024 at Drukair head office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 PM. For more information, please log on to www.rub.edu.bt or call 02336525 during office hours. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website www.bbs.bt. For more details, please contact HR section at 322600 during office hours. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 PM, and it will be opened on October 22nd, 2024 at 2 PM. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, head office, BBS in Chubachu, and it will be opened on the same day at 11 AM. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 PM, and it will be opened on 22nd of October 2024 at 2 PM. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, head office, BBS in Chubachu, and it will be opened on the same day at 11 AM. For further clarification, please contact the procurement section at 02322600 during office hours or email at procurementbbs.bt@gmail.com. སྐུ་གཟུགས་བཟང་པོ and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Dr. Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix. And that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There is still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchard. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that the survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we want to get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed. So growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts, when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts venture aligned with this goal? And we also talked about how Mountain Hazelnuts venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts, so Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. The Druk Air Corporation Limited announces all shortlisted candidates that the selection interview for the post of ramp agent for Yonphula Station will be held on 22nd of October 2024 at Druk Air Head Office, Paro. Candidates must present your CID card and all relevant documents in original for verification at the time of selection interview, failing which you will not be allowed to sit for the interview. Please visit www.drukair.com.bt for shortlisted candidates and other details. The Royal University of Bhutan announces availability of 27 vacant slots in the academic positions. Details on eligibility criteria, position and position level and placement are provided on their website. Eligible candidates are required to submit applications via online portal RUB IMS, ims.rub.edu.bt within 22nd of October 2024 before 5 PM. For more information, please log on to www.rub.edu.bt or call 02336525 during office hours. We are excited to announce that Bhutan Airlines is celebrating 11 years of international operations. To commemorate this milestone, we are pleased to introduce special SAARC fares for all rest of the world tourists visiting Bhutan, supported by the Royal Government of Bhutan. This offer is available to all SDF paying tourists. You can take advantage of these fares for travel in December, January, February, June, July and August. This promotion is valid till December 31st, 2025. We invite you to explore the beauty of Bhutan with Bhutan Airlines. The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 AM. Please refer to the list of shortlisted candidates available on our website www.bbs.bt. For more details, please contact HR section at 322600 during office hours. The Bhutan Telecom Limited invites interested eligible parties to submit e-bid for managing and operating the BT canteen at BT campus. The e-bid and EMD must be submitted on October 21st, 2024 before 5 PM, and it will be opened on October 22nd, 2024 at 2 PM. For any queries, please log on to www.tender.bt or contact the administrative section at 02343434 or extension number 3020 or 17113350. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 AM to the procurement section, head office, BBS in Chubachu, and it will be opened on the same day, day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, Head Office BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ཐོན་ཏེ་ཕར་འགྱོ་བའི་སྒང་ལས་ཁོ་གིས་ལྟ་ལྟཝ་ད་ར་འབད་བ་ཅིན་དེ་ལས་ཏེ་གྱི་ཅུ་འདི་དང་སྦུལ་གཉིས་འདི་གནམ་མེད་ས་མེད་དེ་ནང་འཛིང་ད་ཡི་ཟེར་མས། དེ་ལས་ཏེ་ཁོ་དེ་ནང་ལུ་སྦུལ་གཉིས་འདི་གནམ་མེད་ས་མེད་སྐྱོ་སྐྱོ་འདྲོག་སྦེ་འོང་ནི་འདི་གིས་དེ་ལས་ཏེ་ཁོ་དེ་ནང་ལུ་ཚར་གཅིག་དྲན་མེད་ར་བརྒྱལ་སོ་ནུག་ཟེར་མས་ལགས། དེ་ནང་ལུ་དྲན་མེད་བརྒྱལ་སྦེ་ཡུད་ཅིག་ཁར་འབད་བ་ཅིན་དེ་ལས་ཏེ་ཁོ་གིས་མི་ཅིག་གིས་ཁོ་ལུ་ང་བཅས་འབད་བ་ཅིན་རྒྱལ་པོ་རྒྱལ་པོ་དྲག་ཤོག་དྲག་ཤོག་ཟེར་སླབ་དོ་བཟུམ་སྦེ་མགུ་པ་མགུ་པ་ཟེར་སླབ་དོ་བཟུམ་སྦེ་བུམོ་ཅིག་གིས་ཁོ་གི་གཟུགས་ཁར་བཤེད་སྦེ་ཏེ་བསད་དེ་ཟེར་མས། ཁོ་ལྷུང་དེ་ཟེར་ཨིན་པས། ཏེ་ཨ་ནི་སྦེ་བལྟ་སོངམ་ད་འབད་བ་ཅིན་གྱི་ཅུང་འདི་གིས་ཏེ་ཤུབས་ཁོག་ནང་ལས་ཐོན་ཕར་འགྱོ་ཞིནམ་ཏེ་སྦུལ་གཉིས་འདི་པུ་ར་དུམ་དུམ་སྦེ་དེ་ལས་བཏོག་བཀོ་འདུག་ཟེར་ཨིན་མས་ལགས། ཏེ་ཁོ་ཙང་ད་མགུ་ཏོ་དེ་ནས་ཐུག་བལྟཝ་ད་འབད་བ་ཅིན་དོ་རུང་གྱི་ཅུང་འདི་ནཱ་ཁོ་རའི་གི་ཤུབས་ཁོག་ནང་འཛུལ་སོ་ལོ་ཟེར་ཨིན་མས་ལགས། ཤུབས་ཁོག་ནང་འཛུལ་སོ་ལོ་ཟེར་མས། དེ་ལས་བུམོ་འདི་གིས་དེ་ལས་ཏེ་ཡ་རྒྱལ་པོ་རྒྱལ་པོ་ཏེ་ཡར་བཞེངས་ཡར་བཞེངས་ཟེར། ཚ་གྱང་ལང་མི་དགོ་པས་ཟེར། ཁྱོད་ཀྱི་གྱི་ཅུང་འདི་གིས་ཤུབས་ཁོག་ནང་ལས་ཐོན་ཏེ་གི་སྦེ་ཏེ་དེ་ནང་གི་སྦུལ་འདི་ཚུ་ལྷག་འཕྲོ་ར་མེད་པར་དེ་ལས་ཏེ་སྐེད་པ་བཏོག་བཀོ་དོ་མ་ཚད་ཁྱོད་རའི་གི་གྱི་ཅུང་ཡང་ཁྱོད་རའི་གི་གློ་བ་ཤུབས་ཁོག་ནང་འཛུལ་སོ་ལོ་ཟེར། དེ་ལས་ཏེ་རྒྱལཔོ་འདི་རྣམ་རྟོག་ལངས་ཏེ་གི་སྦེ་གྱི་ཅུང་ཕྱེད་ཀ་ཡར་འཐེན་བལྟཝ་ད་འབད་བ་ཅིན་ད་སྦུལ་མེད་ག་སྨོ་ཟེར་མནོ་བསམ་བཏང་ནུག། ཏེ་ཁོ་ཨ་ནི་སྦེ་བལྟཝ་ད་འབད་བ་ཅིན་སྦུལ་གྱི་ཕྱེད་ཀ་ཨ་ནི་ང་བཅས་འབད་བ་ཅིན་ཏེ་ར་རོ་ར་ཀ་རོ་ཀ་འདི་ཨ་ནི་གི་གྱི་ཅུང་ཤུབས་ཁོག་དང་གྱི་ཅུང་གི་ཡུབ་ཨ་ནི་གི་ནང་མཚམས་ནང་ན་མར་དེ་ནང་མར་ད་སྦུལ་འགྱོ་ས་མཐོང་། དོ་རུང་ཁོ་རྣམ་རྟོག་ལངས། དོ་རུང་དེ་ནང་ལས་ཕར་དེ་ལས་ཏེ་སྦུལ་མེད་ག་ཟེར་མནོ་བསམ་བཏང་ཡར་འཐེན་བལྟཝ་ད་འབད་བ་ཅིན་དེ་ལས་གྱི་ཅུང་འདི་གིས་སླབ་ཨིན་ཟེར་མས། ཁྱོད་ཚ་གྱང་མ་ལང་ཟེར། ཨ་ནི་ལུ་ཁོང་བདུད་ཕོ་མོ་གཉིས་འདུག་ཟེར། བདུད་ཕོ་མོ་གཉིས་འདི་ང་ད་ཅི་དེ་ར་ལྷག་འཕྲོ་ར་མེད་པར་ཁོང་གཉིས་བཏུལ་བཏང་ཟེར་ཨིན་ཟེར། ད་ཨ་ཙི་རེ་ཡོད་ནི་སྦུལ་ཆ་ཤས་དུམ་བུ་ད་ཨ་ཙི་རེ་ཡོད་ན་མར་འཛུལ་དོ་མས། ཏེ་ང་གིས་ལྷག་འཕྲོ་ར་མེད་པར་ད་ཟ་བཏང་ད་ཡི་ཟེར། ད་རྒྱལཔོ་ཁྱོད་ར་ཚ་གྱང་མ་ལང་ཟེར་སླབ་སྦེ། དེ་ལས་ཏེ་ཡར་བུམོ་འདི་གིས་རྒྱལཔོ་འདི་ལུ་སླབ་ཅི་ཟེར་མས། ད་